འོ་ལགས་སོ། ཆོས་སྦྱིན་སྡེ་ཚན་ནང་བཞུགས་མི་མཆེད་གྲོགས་ལྷན་རྒྱས་ཡོངས་ལུ་སྐུ་གཟུགས་བཟང་དང་བཀྲ་ཤིས་བདེ་ལེགས་ཟེར་ཞུ་ནི་དང་འབྲེལ་ཏེ་གི་སྦེ་མདོ་སྡེ་མཛངས་བླུན་གྱི་ཆོས་བཤད་ལེའུ་23པ་བློན་པོ་རི་དྭགས་ཀྱི་བུ་བདུན་གྱི་ལེའུ་ཟེར་མི་འདི་ཨིན་མས། ད་བློན་པོ་རི་དྭགས་ཀྱི་བུ་བདུན་ཟེར་བ་ཅིན་ཏེ་བློན་པོ་ནི་རྒྱལ་པོ་གསལ་རྒྱལ་གྱི་བློན་པོ་ཨིན་མས། བློན་པོ་གི་མཚན་ལུ་རི་དྭགས་ཟེར་ཞུཝ་ཨིན་པས། ཏེ་ཁོ་ལུ་བུ་བདུན་ཡོདཔ་ཨིན་མས། གཙོ་བོ་འདི་ད་ནི་བུ་ཆུང་ཤོས་འདི་གིས་མནའམ་འདི་གི་ཁ་ཐུག་ལས་ཕར་སྦེ་ཏེ་ནང་ན་ཕར་སྦེ་འགྱོ་འོང་ལགས། ད་ནི་ཞུ་ནི། ཏེ་ག་ར་གིས་ར་ཐུགས་ལུ་ལེགས་ཤོམ་སྦེ་བསྣམ་གནང་ཟེར་ཞུ་དོ། སྙན་པའི་བ་དན་འཇིག་རྟེན་གསུམ་ན་གྲགས། དམ་པའི་ཆོས་སྒྲ་སེང་གེའི་སྒྲ་བསྒྲགས་པ། ཐམས་ཅད་མཁྱེན་པ་དཀོན་མཆོག་མཛོད་བརྙེས་པའི། ཞབས་ལ་ཚངས་དབང་མཚོ་སྐྱེས་ནོར་བུས་འདུད། གང་རྣམས་ཕྱོགས་བཅུ་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། དེང་འདིར་དམ་པའི་ཆོས་ཀྱི་ཆར་འབེབས་ཀྱིས། གསན་པར་འདོད་པ་ཐམས་ཅད་འདིར་གཤེགས་ཤིག། ཏེ་ག་ར་གིས་ར་བསམ་པ་བཟང་པོའི་གི་སྒོ་ལས་བྱང་ཆུབ་མཆོག་ཏུ་ཐུགས་བསྐྱེད་དེ་གི་སྦེ་གསན་གནང་ཟེར་ཞུ་དོ། ད་དེ་ཡང་སངས་རྒྱས་བཅོམ་ལྡན་འདས་གྲོང་ཁྱེར་མཉན་ཡོད་ད་རྒྱལ་བུ་རྒྱལ་བྱེད་ཀྱི་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་ནང་བཞུགས་པའི་སྐབས་ལུ་ཨིན་མས། གྲོང་ཁྱེར་མཉན་ཡོད་ཀྱི་རྒྱལ་པོ་འདི་རྒྱལ་པོ་གསལ་རྒྱལ་ཟེར་ཞུ་མི་འདི་ཨིན་མས། ཏེ་རྒྱལ་པོ་འདི་ལུ་བློན་པོ་ལེ་ཤ་ཡོདཔ་ད་བློན་པོ་རི་དྭགས་ཟེར་མི་ཅིག་འདུག། ད་དེ་གནམ་མེད་ས་མེད་ཀྱི་ཕྱུགཔོ་ལོངས་སྤྱོད་ཆེ་བ། ཏེ་ཁོ་ལུ་བུ་ཙང་ཙ་ར་བུ་བདུན་ཡོད་པས་ཟེར་མས། ཏེ་རྒྱ་གར་གྱི་ལུགས་སྲོལ་ལུ་ད་བུ་འདི་ཚུ་ག་ར་ཕྱི་མནའམ་སྦེ་བཏང་ནི་མེད་པར་ནང་རྨགཔ་སྦེ་བཏང་ནི་མེད་པར་མནའམ་ཚུ་བཙུགས་དགོ་པས་པ་སྨོ་ཤིག། ད་ཨ་ནི་འབདཝ་ད་ཁོ་ལུ་བུ་དྲུག་འདི་ག་ར་མནའམ་ལེན་ཚར་ནུག། ཏེ་བུ་ཆུང་ཤོས་འདི་མནའམ་མ་ལེན་པར་ཡོདཔ་མས། དེ་ལས་ད་ཁོ་གིས་མནོ་བསམ་བཏངམ་མས། ད་ང་རྒས་ཏེ་གི་སྦེ་ད་ཡུདཔ་ཅིག་ཡར་ཡོད་ཟེར། ད་དེ་ལས་བུ་ཆུང་ཤོས་འདི་མནའམ་ལེན་མ་ཚུགས། ད་དེ་ལུ་མནའམ་ལེགས་ཤོམ་ཅིག་ལེན་དགོ་པས་ཟེར་མནོ་བསམ་བཏང་སྟེ་གི་སྦེ་ཏེ་ཁོ་ར་དང་འཆམ་ཏོག་ཏོ་གི་བྲམ་ཟེ་ཅིག་ཡོདཔ་མས། བྲམ་ཟེ་ཟེར་བ་ཅིན་ཆོསཔ་མས་ལགས། ཏེ་ཆོསཔ་གི་ནང་ཁོངས་ནང་ལས་མང་ཤོས་འདི་དེ་ལས་ཁོང་རོགས་ཕྱི་པའི་གི་ཆོས་འབད་མི་ཨིན་མས། ཧིན་དུ། ད་ཨ་ནི་ཁོ་རའི་ལྟོ་ཚང་ཏེ་བྲམ་ཟེ་འདི་ལུ་ཏེ་ལོ་རྒྱུས་སླབ་ཨིན་མས། ད་ངེ་གི་བུ་བདུན་ཡོདཔ་ད་ཆུང་ཤོས་འདི་ལུ་མནའམ་ཅིག་ལེན་མ་ཚུགས། ཏེ་མནའམ་ཅིག་དགོ་ནི་སྦེ་ཨིན། ཁྱོད་ཀྱིས་ཏེ་ད་གཡུས་ཁ་ལས་ཕར་སྐོར་ར་རྐྱབ་བལྟ་ཞིནམ་ལས་བུམོ་གནམ་མེད་ས་མེད་ཀྱི་དེ་ལས་མཛེས་ཤིང་ཡིད་དུ་འོང་བ། བློ་གྲོས་དང་ལྡན་ཏོག་ཏོ། ཚེ་དང་དབང་ཐང་ཆེ་ཏོག་ཏོ། ད་ཨ་ནི་ལེགས་ཤོམ་ཅིག་ག་དེ་སྦེ་ཨིན་རུང་འཚོལ་བལྟ་ཤིག། ཏེ་ངེའི་བུ་འདི་མནའམ་ད་ཨ་ནེམ་ཅིག་དགོ་པས་ཟེར། ཏེ་བྲམ་ཟེ་འདི་གིས་བཏུབ་བཏུབ་ང་དེ་སྦེ་འཚོལ་བལྟ་གེ་ཟེར་སླབ་སྟེ་གི་སྦེ། ཏེ་བྲམ་ཟེ་འདི་གིས་ཡུལ་སྐོར་ར་རྐྱབ་སྟེ་གི་སྦེ་འཚོལ་སོངམ་ད་ལུ་ཡུལ་ཤྲཱི་ཏི་ཏ་ཟེར་མི་འདི་ནང་ལུ་བུམོ་500འབད་མི་ཅིག་ཏེ་ག་ར་གཅིག་ཁར་ལས་ཕར་སྦེ་ཁམས་སངས་འགྱོ། བཤལ་འགྱོ། ནགས་ཚལ་ནང་ཕར་འགྱོ། མེ་ཏོག་འཐུ། ཏེ་མེ་ཏོག་འདི་ཚུ་སངས་རྒྱས་ལུ་ཕུལ་ནི་གི་ཆེད་དུ་ལུ་ཏེ་མེ་ཏོག་གི་ཕྲེང་བ་བཟོ། ཏེ་ཨ་ནི་བཟུམ་འབདཝ་མས་ཟེར་མས། དེ་ལས་ཏེ་ཁོ་གིས་དེ་ཚུ་རྟིང་བདའ་སྟེ་ར་སོང་འབདཝ་ད་ཆུ་ཆུང་སུ་ཅིག་དང་ཕྱདཔ་ད་ལུ་ཏེ་བུམོ་ཚུ་ག་ར་ཆུ་བརྒལ་འགྱོཝ་ད་ལུ་ཏེ་བུམོ་གཅིག་གིས་དེ་ལས་ད་གཞན་ཚུ་ལྷམ་ཕུད་དེ་གི་སྦེ་ཆུ་བརྒལཝ་ཨིན་མས། དེ་ལས་ཏེ་བུམོ་འདི་གིས་ལྷམ་མ་ཕུད་པར་ཆུ་བརྒལ་འགྱོཝ་ད་ཁོ་ཡ་མཚན་ཆེ་སྟེ་ཝའི་བུམོ་འདི་མ་འདྲཝ་ཅིག་མས་མནོ་མནོ་བསམ་བཏང་བཏངམ་ཨིན་མས། དེ་ལས་ཏེ་དེ་ལས་ནཱ་ལས་ཕར་སྦེ་རིམ་པ་བཞིན་དུ་སོང་སྟེ་གི་སྦེ་ཆུ་ལྟེ་བ་སྦོམ་ཅིག་བརྒལ་འགྱོ་འགྱོཝ་ཨིན་མས། ཏེ་དེ་བརྒལ་འགྱོཝ་ད་དེ་ལས་ཏེ་བུམོ་གཞན་ཚུ་ག་ར་དེ་ལས་གོ་ལ་ཕུད་ཞིནམ་ལས་སྦེ་ཆུ་བརྒལ་འགྱོཝ་མས་ཟེར་མས། ཏེ་བུམོ་ཨ་ནི་ ཧེ་མ་ལྷམ་མ་ཕུད་པར་ཆུ་བརྒལ་མི་འདི་ད་རུང་གོ་ལ་མ་ཕུད་པར་གོ་ལ་དང་མཉམ་གཅིག་ར་ཆུ་བརྒལ་འགྱོཝ་མས་ཟེར་མས། དེ་ལས་དེ་ལས་ཕར་ནགས་ཚལ་ཅིག་ནང་ལུ་ལྷོདཔ་ད་ལུ་བུམོ་གཞན་ཚུ་གིས་ཡར་ཤིང་ཁ་ལུ་འཛེགས་ཏེ་གི་སྦེ་མེ་ཏོག་འདི་ཚུ་ཨ་ནི་སྦེ་འཐུ་བཅག་ད་ཨ་ནི་སྦེ་འབདཝ་མས་ཟེར་མས། ཏེ་བུམོ་འདི་གིས་ས་ཁ་ལུ་ཡོད་མི་གི་མེ་ཏོག་ལེགས་ཤོམ་ཚུ་འཐུ་སྟེ་ར་འབད་ས་ཅི་རུང་མེ་ཏོག་གཞན་བ་མང་མོ་གིས་ཐོབ་ཆི་ནུག་ཟེར་མས། ཏེ་ཨ་ནི་བྲམ་ཟེ་འདི་གིས་བུམོ་འདི་འབད་སར་སོང་ཞིནམ་ལས་ང་ཁྱོད་ལུ་ད་དོགས་པ་ཅིག་དྲི་ནི་ཅིག་ཐེ་ཚོམ་ཅིག་ཐོན་ཡི། ཏེ་དྲི་ཆོག་ག་ཟེར་དྲིཝ་ད་བུམོ་འདི་ཡང་ཁྱོད་ར་ཐེ་ཚོམ་ཡོད་པ་ཅིན་དྲི་ནི་ར་ཨིན་ཟེར། ཏེ་བྲམ་ཟེ་གིས་སླབ་མས་ཏེ། ད་ཧེ་མ་ཁྱོད་ཆུང་ཀུ་ཅིག་རྒྱལཝ་ད་རོགས་ག་ར་ལྷམ་ཕུད་དེ་གི་སྦེ་ཆུ་བརྒལཝ་མས། ཏེ་ཁྱོད་ལྷམ་མ་ཕུད་པར་ཆུ་བརྒལཝ་མས། ཏེ་དེ་ག་ཅི་སྦེ་ཨིན་ན་ཟེར་དྲིཝ་ད་ལུ་བུམོ་འདི་སླབ་མས། ཨ་ཁྱོད་ཐེ་ཚོམ་འདི་སྦོམ་ག་ནི་ཡང་མིན་ནུག་པ་ཏེ། ཏེ་ཡ་མཚན་ཆེ་ཏོག་ཏོ་ག་ནི་ཡང་མེན་མས། ད་ང་ས་སྐམ་ལས་ཕར་འགྱོ་ཡི་ག་བཟུམ་ཅིག་འབད་བ་ཅིན་ཏེ་རྐངམ་གི་འོག་ལུ་རྩང་ཡོད་ག་རྡོ་ཡོད་ག་ད་དེ་ལས་ཏེ་སེམས་ཅན་མ་འདྲཝ་ཡོད་ག་ཏེ་མིག་གིས་མཐོང་མས་ཏེ། ཏེ་ཆུ་ནང་ཕར་འགྱོཝ་ད་ལུ་ཆུ་ནང་ལུ་ཏེ་ག་ཅི་ཡོད་མིག་གིས་མི་མཐོང་མས་པ་ཏེ་ཆུའི་གཏིང་ནང་ལུ། ད་ཨ་ནི་འབད་ནི་འདི་གིས་རྐངམ་ལུ་རྩང་སོབ་ལང་འོང་མནོ། ད་མར་རྐངམ་ལས་ཕར་འབུད་འགྱོ་འབུབ་འགྱོ་ཨ་ནི་མ་གིས་སོ་བཏབ་ད་འོང་མནོ་སྟེ་གི་སྦེ་ད་ཨ་ནི་སྦེ་འགྱོ་ཡི་ཟེར་སླབ་མས། དེ་ལས་ཏེ་ད་རུང་ཁོ་སླབ་མས། དེ་ལས་ཏེ་དེ་སྦེ་ཨིན་པ་ཅིན་ཆུ་སྦོམ་སུ་ཅིག་ནང་ཕར་ཆུ་བརྒལ་འགྱོ་བའི་ཁ་ཐུག་ལུ་ཏེ་རོགས་ག་ར་གོ་ལ་ཕུད་དེ་གི་སྦེ་ཆུ་བརྒལཝ་མས། ཁྱོད་གོ་ལ་དང་གཅིག་ཁར་སྦེ་ར་ཆུ་བརྒལཝ་མས། ཏེ་དེ་ག་ཅི་ཨིན་ན་ཟེརཝ་ད་ཏེ་དེ་ང་བཅས་ར་ཨམ་སྲུ་ལུ་གཟུགས་ལུ་ཨ་ནེམ་རྟགས་མཚན་མཚན་མ་མ་འདྲཝ་ལེ་ཤ་ཡོད་དེ། ཏེ་རང་གི་མཚན་མ་འདི་ལེགས་ཤོམ་ཡོད་པ་ཅིན་ནི་ཁྱད་མིན་ནུག། ད་མཚན་མ་ངན་པ་འདི་རོགས་ཀྱིས་མཐོང་པ་ཅིན་ཏེ་རོགས་ཀྱིས་རང་ལུ་ཤུལ་མ་ལས་ཁ་བཏང་སྟེ་ར་སྡོད་འོང་། ད་ཨ་ནི་འབད་ནི་འདི་གིས་ཏེ་ང་གོ་ལ་མ་ཕུད་པར་ཆུ་བརྒལ་མི་གི་རྒྱུ་མཚན་འདི་དེ་ཨིན་ཟེར་སླབ་མས། དེ་ལས་ད་དོ་རུང་བྲམ་ཟེ་གིས་དྲིཝ་མས། ཏེ་རོགས་ཤིང་ཁར་འཛེགས་ཏེ་གི་སྦེ་མེ་ཏོག་བཅག་འཐུ་འབདཝ་ད་ལུ་ཁྱོད་ཤིང་ཁར་མི་འཛེགས་པར་མར་ས་ཁ་ལས་ཕར་སྦེ་ཏེ་མེ་ཏོག་གཞན་འཐུཝ་མས། ཏེ་དེ་ག་ཅི་ཨིན་ན་ཟེརཝ་ད་འོ་ཏེ་ཤིང་ཁར་འཛེགས་ཉེན་ཁ་འདུག་མེན་ན། ཏེ་ཤིང་གི་ཡལ་ག་ཆག་པ་ཅིན་ཏེ་དེ་ལས་འབོ་ཏོ་རི་སྦེ་ཏེ་ཉེན་ཁ་འདུག་སྟེ། ད་ཨ་ནི་འབད་ནི་འདི་གིས་ཏེ་ང་ཤིང་ཁར་མ་འཛེགས་མི་འདི་ཨ་ནི་ཨིན། ཏེ་བུམོ་འདི་མ་གཞི་རྒྱལ་པོ་གསལ་རྒྱལ་གྱི་ནུ་གཅུང་། ཧེ་མ་ཁོང་ར་ཕར་རྒྱལ་ས་ལུ་སྟབས་མ་བདེཝ་ཆུང་ཀུ་ཅིག་བྱུང་ཞིནམ་ལས་ཏེ་དེ་ལས་མཐའ་བཤུད་བཏང་བཏངམ་ཅིག་ཡོདཔ་མས། དེ་ལས་རྒྱལ་པོ་གསལ་རྒྱལ་གྱི་ནུ་གཅུང་སྟོབས་ཀྱི་གྲོགས་ཟེར་མི་ཅིག་ཡོདཔ་མས། དེ་ལས་ཨ་ནི་གི་བུམོ་ཨིན་མས་པ། དེ་ལས་ཁོ་ད་ཨ་ནཱ་གཡུས་གཞན་ཅིག་ཁར་འོང་སྟེ་གཞིས་ཆགས་སྡོད་དེ་གི་སྦེ་ད་ཨ་ནི་ལས་ཏེ་དེ་ལས་ཐོན་ཐོན་པའི་བུམོ་ཨིན་མས། དེ་ལས་ད་ཨ་ནི་བུམོ་ཨིན་མས། ཏེ་བུམོ་འདི་ལུ་བྲམ་ཟེ་འདི་གིས་དྲིཝ་མས། དཔའ་བོ་ཁྱོད་གནམ་མེད་ས་མེད་མཁས་པ་མཛངས་པ་མ་འདྲཝ་ཅིག་འདུག་གོ། ཁྱོད་ལུ་ཨའི་དང་ཨ་པ་ཡོད་ག་ཟེརཝ་ད་ཏེ་བུམོ་གིས་སླབ་མས། ཡོད་ཟེར་སླབ་མས། ཨའི་དང་ཨ་པ་ཡོད་ཟེར། དེ་འབད་བ་ཅིན་ང་ཁྱོད་དང་གཅིག་ཁར་སྦེ་ཁྱོད་ཨའི་དང་ཨ་པ་དང་ཚར་གཅིག་ཕྱད་པར་འགྱོ་དགོ་པས་ཟེར་སླབ་མས། ཏེ་ནཱ་ལས་ཕར་སྦེ་ཁོང་གཉིས་ཏེ་གཅིག་ཁར་སོང་སྟེ་གི་སྦེ་དེ་ལས་ཏེ་བུམོ་འདི་གི་སྒོ་རྩ་བ་ལུ་ལྷོདཔ་ད་བུམོ་འདི་གི་ཁྱིམ་གྱི་ནང་ཁོག་ནང་སོང་སྟེ་གི་སྦེ་ཨའི་དང་ཨ་པ་ལུ་སླབ་མས། ཕར་སྒོ་ཁ་ལུ་བྲམ་ཟེ་ཅིག་ཨ་པ་དང་མཇལ་ནི་ཨིན་ཟེར་ཐོན་ནུག་ཟེར། ད་ཨཔ་འདི་སྒོ་ཁ་ལུ་སོང་སྦེ་ཏེ་དེ་ལས་ཏེ་བློ་ཕར་ཚུར་དྲིས་སྦེ་ཏེ་དེ་ལས་ཏེ་ལོ་རྒྱུས་སླབ་མས། ཏེ་ད་ཅི་ང་དང་ཕྱད་འོང་མི་བུམོ་འདི་ཁྱོད་བུམོ་ཨིན་ན་ཟེར་དྲིཝ་ད་ཨིན་ཟེར་སླབ་མས། ཏེ་དེ་སྦེ་ཨིན་པ་ཅིན་བུམོ་འདི་ལུ་ཏེ་རྨགཔ་ཡོད་ག་ཟེར་དྲིཝ་མས། ཏེ་རྨགཔ་མེད་ཟེར་སླབ་མས། དེ་ལས་ཏེ་བྲམ་ཟེ་འདི་གིས་སླབ་མས། མཉན་ཡོད་ནང་ལུ་གྲོང་ཁྱེར་མཉན་ཡོད་ནང་ལུ་བློན་པོ་རི་དྭགས་ཟེར་མི་ཅིག་ཡོད། ཏེ་ཁྱོད་ཀྱིས་ངོ་ཤེས་ག་ཟེར་དྲིཝ་ད་ཨ་ཏེ་ང་དང་གནམ་མེད་ས་མེད་ཀྱི་འཆམ་ཏོག་ཏོ་ངོ་ཤེསཔ་ཨིན་ཟེར་སླབ་མས། ཏེ་བྲམ་ཟེ་གིས་སླབ་མས། ད་བློན་པོ་རི་དྭགས་ཀྱི་བུ་ཡི་ནང་ཁོག་ནང་ལུ་ཆུང་ཤོས་ གནམ་མེད་ས་མེད་ཀྱི་འཇའ་རིསམོ། སེམས་གནམ་མེད་ས་མེད་ཀྱི་བཟང་ཏོག་ཏོ་མཁས་ཏོག་ཏོ་ད་ཨ་ནེམ་ཅིག་ཡོད་པས། ད་ཨ་ནི་གི་མནའམ་སྦེ་ཁྱོད་བུམོ་འདི་ཏེ་དེ་ལས་ལེན་པར་བྱིན་ཁྱོད་ཀྱིས་བྱིན་འོང་ག་ཟེར་དྲིཝ་མས། དེ་ལས་ད་དེ་ལས་བྲམ་ཟེ་འདི་ལུ་སྦྱིན་བདག་འདི་གིས་སླབ་མས། ཕར་ཏེ་བློན་པོ་འདི་རིགས་མཐོ་བ་གནམ་མེད་ས་མེད་ཀྱི་ཕྱུགཔོ་རྒྱལ་པོའི་གི་བློན་པོ་ཅིག་ཨིན། ཏེ་ཁོ་དགོ་དོ་དེ་འབད་བ་ཅིན་ཏེ་ངེའི་བུམོའི་མནའམ་ནཱ་ངེའི་བུམོའི་མནའམ་སྦེ་བྱིན་ནི་ར་སྨོ་ཟེར་སླབ་མས། དེ་ལས་ཏེ་བྲམ་ཟེ་འདི་གིས་ཏེ་ལོ་རྒྱུས་འདི་ཚུ་ལེགས་ཤོམ་སྦེ་མ་བཏུབ་བཏུབ་སྦེ་དྲིས། ད་དེ་ལས་ཏེ་ཕར་ཁོ་རའི་གི་ལྟོ་ཚང་འདི་ལུ་དེ་ལས་ཏེ་ཡི་གུ་བཏང་། ད་དེ་ལས་ཏེ་ཕར་ལས་ཚུར་ལྟོ་ཚང་འདི་གིས་ད་འབདན་ད་མནའམ་སྦེ་ལེན་ནི་ཨིན་ཟེར། ཏེ་ཁོ་ལུ་ཚུར་མི་ཅིག་བཏང་། དེ་ལས་ཡི་གུ་བཏང་། ཏེ་ཕར་ལས་ཚུར་གྲ་སྒྲིག་རྐྱབ། ཤིང་རྟ་གླང་ཆེན་གྱི་ད་དེ་ལས་བཞོན་པ་ལ་སོགས་པ་ཏེ་གྲ་སྒྲིག་རྐྱབ། མི་དང་བཅས་པ་བློན་པོ་རི་དྭགས་འཁོར་དང་བཅས་པ་སྦེ་ད་ཡུལ་ཤྲཱི་ཏི་ཏ་ལུ་མནའམ་ལེན་པར་ཚུར་འོངམ་ཨིན་མས། ད་དེ་ལས་ད་ཚུར་ལྷོད་པའི་སྒང་ལས་དེ་ལས་ཏེ་ནཱ་ལས་ཕར་ཏེ་དེ་ལས་སྟོབས་ཀྱི་གྲོགས་ཟེར་མི་འདི་གིས་ཏེ་ཁོ་རའི་བུམོ་མནའམ་བཏང་ནི་གི་གྲ་སྒྲིག་ཚུ་མ་བཏུབ་བཏུབ་སྦེ་རྐྱབ། ཏེ་དེ་ལས་མནའམ་སྦེ་བཏངམ་ཨིན་མས། ཏེ་བློན་པོ་རི་དྭགས་བུམོ་ཐོབ། ད་དེ་ལས་མནའམ་འཁྱིད་དེ་གི་སྦེ་གྲོང་ཁྱེར་མཉན་ཡོད་ལུ་ད་དེ་གི་སྦེ་འགྱོཝ་ཨིན་མས། དེ་ལས་ཏེ་ཁོང་ད་ཕར་ཁ་འབྱལ་རནམ་ད་ཨིན་མས། དེ་ལས་ཏེ་མནའམ་ཕར་འཁྱིད་འགྱོ་རུང་ཨའི་དང་ཨ་པ་ཚུ་ལུས་པའི་ཁ་འབྱལ་རནམ་ད་ཨའི་འདི་གིས་བུམོ་འདི་ལུ་བསླབ་བྱ་ཚིག་གསུམ་འབད་མི་ཅིག་སླབ་སླབ་མས། ཁྱོད་ད་མནའམ་སྦེ་ཕ་རོལ་གྱི་ཁྱིམ་ནང་ལྷོད་པའི་སྒང་ལས་ད་བུ་ནངས་པ་ར་གོ་ལ་ལེགས་ཤོམ་གྱོན་དགོ་སྨ་རེ་ཟེར། བཞེས་སྒོ་ཞིམ་ཏོང་ཏོ་ཟ་དགོ་སྨ་རེ་ཟེར། ཉིནམ་གཅིག་བཞིན་དུ་ད་བུ་ནངས་པ་ར་ཁྱོད་མེ་ལོང་ལུ་ལེགས་ཤོམ་སྦེ་བལྟ་དགོ་སྨ་རེ་ཟེར་སླབ་མས་ཨའི་འདི་གིས་ཏེ། ཏེ་བུམོ་འདི་གིས་སླབ་མས། ཨ་ཏེ་ང་ཀྲིག་ཀྲི་སྦེ་འབད་འོང་ཟེར། ད་དེ་ལས་བློན་པོ་རི་དྭགས་དམར་པོའི་གི་ཨཔ་འདི་ཨ་ཙི་ཙི་ནང་ཁོག་ནང་ལས་སེམས་མ་དགའ་ཡར་འཁོར་ཏེ་ཝའི་མི་གཅིག་སྐྱེ་བ་ལུ་སྐྱིད་སྡུག་འདྲ་མི་འདྲ་རྣམ་པ་སྣ་ཚོགས་ཡོད། ཐམས་ཅད་མི་རྟག་པའི་གི་རང་བཞིན་ཨིན། ད་དུས་རྟག་བུ་ར་གོ་ལ་ལེགས་ཤོམ་གྱོན་ནི། བཞེས་སྒོ་ཞིམ་ཏོང་ཏོ་ཟ་ནི། ད་བུ་ཁྱིམ་ནང་ལུ་ལཱ་འབད་མི་སྦེ་མནའམ་བཙུགས་པའི་ས་ད་བུ་ར་མེ་ལོང་བལྟ་སྡོད་དགོཔ་ཅིག་ག་ཏེ་ལས་ཕར་འོང་ཟེར་མནོ་སྟེ་གི་སྦེ་ནང་ཁོག་ནང་ལས་མནོ་བསམ་དེ་སྦེ་བཏང་སྦེ་ཏེ་ག་ར་ཁ་གྱེས་སོང་ནུག། དེ་ལས་ཏེ་ཁ་གྱེས་ཏེ་གི་སྦེ་དེ་ལས་ཏེ་བློན་པོ་རི་དྭགས་མནའམ་འཁྱིད་འགྱོ། ཨའི་དང་ཨ་པ་ཁྱིམ་ནང་ལོག་སྦེ་ཏེ་རིམ་པ་བཞིན་དུ་སོང་། ཏེ་ལམ་བར་ན་སྒོ་ཅིག་ནང་ལྷོདཔ་ད་ཏེ་རྒྱ་གར་ནང་ཚདཔ་ཚ་དྲགས་འདུག་སྨོ། ཏེ་ཨ་ནི་སྦེ་བསིལ་སོ་སྡོད་སའི་གི་ཁྱིམ་ཅིག་ཡོདཔ་འོང་ནི་མས། དེ་ལས་ཏེ་ཨ་ནི་ནང་ལྷོདཔ་ད་མི་ག་ར་ཨ་ནི་ཁྱིམ་འདི་ནང་ཏེ་དེ་ལས་ཁོ་གཉིས་ཡོདཔ་ལས་ཨ་ནི་ཁར་འཛུལ་ཡར་ལུ་འོག་ལུ་སྡོད་སྦེ་སྡོདཔ་ད་ལུ་ཏེ་མནའམ་འདི་ཤུལ་མ་ཏེ་དེ་ལས་བློན་པོ་དང་གཅིག་ཁར་འོངམ་ད་ལུ་ཏེ་དེ་ལས་ད་ཨ་ནི་དམར་པོའི་གི་ཨ་པ་བློན་པོ་འདི་ལུ་སླབ་ཨིན་མས། ཝའི་ཨ་ནི་ནང་བཞུགས་མི་བཏུབ། དེ་ནང་སྡོད་ནི་མི་འོང་། དེ་བ་ཕར་ཐང་ནང་ཐོན་ཤིག་ཐང་ནང་ཐོན་ཤིག་ཟེར། ཏེ་ཐང་ནང་ཐོན་ཚརཝ་ཅིག་ཏེ་གཞི་བར་ན་སྒོ་ནི་ནོར་དང་རྟ་འོང་མི་ཤོང་། དེ་ཚུ་ཡང་ཨ་ནི་ཁྱིམ་གྱི་ཀཝ་ཁ་ལུ་ཏེ་དུག་ཤི་སྤྲད་པས་ཟེར་འབདཝ་ཅིག་ད་དེ་ལས་ཏེ་རྒྱལ་ཤོར་ལོང་ཏེ་མེན་མེན་ལེ་ཤ་ཅིག་ར་བསད་ད་ཡི་ཟེར་འོང་མས། ད་ཨ་ནི་རྨགཔ་འདི་གི་ཨ་པ་བློན་པོ་འདི་མནོ་བསམ་བཏང་སྦེ་ཝའི་ང་ཤི་ནི་འབད་མི་འདི་ང་སྲོག་ལས་སྐྱབས་མི་འདི་ད་དེ་ལས་ངེའི་མནའམ་འདི་ཨིན། མནའམ་འདི་བཀའ་དྲིན་ཆེ་ཟེར་དེ་ལས་གནམ་མེད་ས་མེད་མནའམ་འདི་ལུ་བྱམས་སྐྱོང་གནམ་མེད་ས་མེད་ཆེ་ཏོག་ཏོ་འགྱོཝ་ཨིན་མས། དེ་ལས་ད་དེ་ལས་ནཱ་ལས་ཕར་རིམ་པ་བཞིན་དུ་སོང་འབདཝ་ད་དོ་རུང་ཁོང་ཏེ་དེ་ལས་ཏེ་ཞག་ཕོག་དོ་བཟུམ་ཅིག་སྡོད། ཏེ་དེ་ལས་མར་འོག་ལས་ཕར་ཨ་ནེམ་ཆུ་འགྱོ་སའི་གི་ཤུལ་སྦེ་དེའི་ཁར་ཕར་རྩྭ་ཡོད་མི་ཅིག་ཁར་ཏེ་དེ་ལས་ག་ར་ཨ་ནི་ནང་ལུ་སྒར་བཅག་དོ་བཟུམ་སྦེ་དེ་ནང་སྡོད་སྡོདཔ་འོང་ནི་མས། དེ་ལས་ཏེ་མནའམ་འདི་གིས་སླབ་མས། ཨ་ནི་ནང་སྡོད་མི་བཏུབ། ཏེ་གཞི་བར་ན་སྒོ་ཆརཔ་རྐྱབ་ཆུ་འོང་པ་ཅིན་ཉེན་ཁ་ཡོད། ཕར་སྤོ་ཤིག་ཕར་སྤོ་ཤིག་ཟེར། དོ་རུང་ཕར་གཞན་ཅིག་ཁར་སྤོ་སྦེ་ཟེརཝ་ཅིག་ཏེ་གནམ་མེད་ས་མེད་ཀྱི་ཆརཔ་ཤུགས་སྦེ་རྐྱབ་སྦེ་བྱུང་། ཏེ་ཆུ་ཡུར་ཆུ་གནམ་མེད་ས་མེད་ཐོན་འོང་མི་ག་ལས་ཧེ་མ་ཁོང་སྡོད་ས་འདི་ནང་གནམ་མེད་ས་མེད་ཆུ་གི་རུད་ཐོན་འོང་། ཏེ་དེ་ལས་ཏེ་ཁོང་ཨ་ནི་ལས་ཐར་སོང་སྟེ་ད་རུང་རྨག་པའི་གི་ཨ་པ་འདི་གནམ་མེད་ས་མེད་དགའ་རབས་མས། དེ་ལས་ཝའི་ང་སྲོག་ལས་ཚར་གཉིས་སྨོ་ཐར་བཅུག་ཅི་ཟེར་མནོ་སྟེ་ལས། ད་དེ་ལས་ནཱ་ལས་ཕར་རིམ་པ་བཞིན་དུ་སོང་སྟེ་གི་སྦེ་དེ་ལས་ཏེ་ཕར་གཡུས་ཁ་ལུ་ལྷོད་སོང་ནུག། དེ་ལས་ད་དེ་ལས་ག་ར་ཕར་གཅིག་ཁར་འཛོམས་ཏེ་གི་སྦེ་ཏེ་དེ་ལས་ཏེ་གཉེན་གྱི་དགའ་སྟོན་ཚུ་མ་བཏུབ་བཏུབ་འབད་དེ་གི་སྦེ་དེ་ལས་ཏེ་ད་དགའ་ཏོག་ཏོ་སྦེ་སྡོད་ཅི་ཟེར་མས། ད་དེ་ལས་ཏེ་ཕྱི་ལས་ཀྱི་འོང་མི་མི་ཚུ་ག་ར་སོ་སོ་གྱེས་ཚར་བའི་གི་ཤུལ་མ་ལུ་ཏེ་དེ་ལས་བློན་པོ་རི་དྭགས་ཀྱིས་ཏེ་དེ་ལས་རྨགཔ་ཚུ་དང་དེ་ལས་བུ་འདི་ཚུ་དང་མནའམ་འདི་ཚུ་དང་ག་ར་གཅིག་ཁར་འབོ་སྟེ་སྦེ་ཁོང་ར་བློ་རྐྱབ་མས། ད་ང་ལོ་ཡང་རྒས་སོ་ཡི། ད་ང་གིས་ག་ནི་འབད་མི་ཚུགས། ཁྱེད་རྣམས་གདོན་གྱི་གྲལ་ལས་རྒྱུ་ནོར་ལོངས་སྤྱོད་ཀྱི་བང་མཛོད་མ་ཧེ་མཛོད་ཡོད་མི་གི་ལྡེ་མིག་འདི་ལེན། ཨ་ནི་གི་འགན་ཁུར་འདི་འབག། ད་ཨ་ནཱ་ཕར་ལུ་དེ་ལས་ཏེ་མར་ལཱ་འབད་མི་ཚུ་ལཱ་བཀོལ། ཏེ་ང་བཅས་རའི་གི་རྒྱུ་ནོར་འདི་ཚུ་ལེགས་ཤོམ་སྦེ་བདག་འཛིན་འབད་ནི་གི་འགན་ཁུར་འདི་ག་གིས་ལེན་ནི་ཨིན་ཟེརཝ་ད་ག་གིས་ཏེ་དེ་ལས་ཁོང་དྲུག་གཞན་ག་གིས་འབད་མི་ཚུགས། ང་བཅས་ཀྱིས་འདི་ད་ཏེ་ལྕོགས་གྲུབ་མེད་ཟེར་ཁ་མ་བཟེད། ད་ཨ་ནི་ལོག་ཤུལ་མ་མནའམ་བཙུགས་མི་གི་བུ་ཆུང་ཤོས་ཀྱི་མནའམ་འདི་གིས་ང་གིས་འབད་ཚུགས་ཟེར་དེ་ལས་ལྡེ་མིག་འདི་དེ་ལས་མོ་ལེནམ་ཨིན་མས། དེ་ལས་ཏེ་ད་ཏེ་མོ་གིས་ཉིནམ་རེ་རེ་བཞིན་དུ་དེ་ལས་ཏེ་ལཱ་འདི་ཚུ་ཀྲིག་ཀྲི་ཀྲིག་ཀྲི་སྦེ་དྲོ་པ་ཧ་སག་ལོང་ཁྱིམ་མི་ནང་ཁོག་ནང་ཕར་ཕྱགས་བདར་རྐྱབ་ནི་ཆག་ཆག་བཏབ་ནི་བཞེས་སྒོ་འབད། དང་པ་ར་རྨག་པའི་གི་ཨའི་དང་ཨ་པ་ལུ་བསྐྱལ། ཏེ་དེ་ལས་ཡར་ལས་ཕར་གྱི་ཆེ་རིམ་ཚུ་ལུ་བྱིན། དེའི་འོག་ལུ་མར་བྲན་གཡོག་ཚུ་ལུ་བྱིན། ཏེ་དེ་ལས་ལཱ་འབད་མི་གི་མི་ཚུ་ལུ་བྱིན། ད་དེ་ལས་ཏེ་དེ་ཚུ་ལཱ་ས་ལས་ཕར་བཙུགས། ཏེ་ག་ར་འབད་ཚར་བའི་ཤུལ་མ་ལུ་མོ་ར་བཞེས་སྒོ་ཟ་ཡི་ཟེར་མས། དེ་ལས་ད་ཨ་ནི་དུས་རྟག་བུ་རྒྱུན་དུ་ཨ་ནི་སྦེ་ར་འབདཝ་ཨིན་མས། དེ་ལས་ཏེ་ད་ཨ་ནི་གི་དེ་ལས་རྨགཔ་འདི་གི་ཨ་པ་འདི་བློན་པོ་འདི་གནམ་མེད་ས་མེད་དགའ་དྲགས་ཏེ་དེ་ལས་ཏེ་ད་དེ་ལས་མནའམ་འདི་ལུ་ད་གནམ་མེད་ས་མེད་དགའ་རབས་མས། དེ་ལས་ད་ངེ་གི་མནའམ་འདི་གཞན་དང་མ་འདྲཝ་རྩ་ལས་ར་མི་ཐ་མལ་པ་ཅིག་མེན། མ་འདྲཝ་ཅིག་ཡོད་ཟེར་མནོ་བསམ་བཏང་། དེ་ལས་ཏེ་མོ་ར་ལུ་དྲིཝ་ཨིན་མས། དེ་ལས་རྨག་པའི་ཨ་པ་འདི་གིས་ཏེ་ཁྱོད་ཧེ་མ་ཕར་ལས་འོངམ་ད་ཨའི་གིས་བཞེས་སྒོ་ལེགས་ཤོམ་ཟ། གོ་ལ་ལེགས་ཤོམ་གྱོན། ལྟ་བུ་ན་བུ་མི་ལོ་བལྟ་སྡོད་ཟེར་ཨིན། ཏེ་དེ་ཕུད་རྡོག་ཅིག་ར་ཨའི་གིས་སླབ་མི་འདི་ཕུད་རྡོག་ཅིག་ར་ཁྱོད་ཀྱིས་འབད་ནི་མིན་ནུག། ཏེ་ཁྱོད་ནཱ་དྲོ་པ་ཧ་སག་ལོང་ཕྱི་རུ་ཤུལ་མ་ཉལ། གནམ་མེད་ས་མེད་ཀྱི་ལཱ་འབདཝ་མས། ཏེ་དེ་ག་དེ་སྦེ་སྨོ་ཟེར་དྲིཝ་མས། དེ་ལས་ཏེ་ད་དེ་ལས་མནའམ་འདི་གིས་དེ་ལས་པུས་མོ་ས་ལུ་བཙུགས་ཏེ་གི་སྦེ་ད་དེ་ལས་རྨག་པའི་ཨ་པ་ལུ་དེ་སྦེ་ཞུཝ་མས། ངེའི་ཨའི་གིས་སླབ་མི་འདི་དོན་དག་གཞན་ཅིག་ཡོད་ཟེརཝ་མས། ལྟ་བུ་ན་བུ་གོ་ལ་ལེགས་ཤོམ་གྱོན་ཟེར་སླབ་མི་འདི་བག་མ་ཟེར་མི་འདི་དུས་དང་རྣམ་པ་ཀུན་ཏུ་བག་ཡོད་པ་ཅིག་འབད་དགོ། བག་ཡོད་པ་ཟེར་མི་འདི་ང་བཅས་ལཱ་འཛོལ་འོང་ཕྱི་འགྱུར་ཡར་འོང་། ད་ང་གིས་དེ་ལས་ཕྱི་འགྱུར་འབད་མི་འདའ་ག་ཟེར་སེམས་རྩེ་གཅིག་ཁར་བསྐྱེད་དེ་གི་སྦེ་འབད་མི་འདི་ལུ་སླབ་ཨིན། ད་ཨ་ནི་གོ་ལེགས་ཤོམ་ཟེར་མི་འདི་ར་དྲན་ཤེས་བག་ཡོད་ཀྱི་གོ་འདི་གྱོན་ཏེ་གི་སྦེ་ཉིནམ་གཅིག་ཅོག་འཐདཔ་སྦེ་ནཱ་ལས་ཕར་རིམ་པ་བཞིན་དུ་ཨ་ནི་སྦེ་འབད་དགོ་མི་ཅིག་ལུ་སླབ་ཨིན། ཕྱི་གྱོན་མི་གི་གོ་ལ་ལུ་སླབ་མེན་ཟེར་སླབ་མས། ཏེ་ངེའི་ཨའི་གིས་བཞེས་སྒོ་ལེགས་ཤོམ་ཟ་ཟེར་སླབ་མི་འདི་ཕྱི་གི་ཁ་ཟས་ལུ་སླབ་མེན་ཟེརཝ་མས། དང་པ་ར་རོགས་གཞན་ག་ར་ལུ་བྱིན། ག་ར་ཀྲིག་ཀྲི་བཟོ། ཏེ་ཨ་ནི་གི་ཤུལ་མ་རང་ཟ་བ་ཅིན་དེ་ཁ་ལས་ལྟོཝ་བཀྱེས་ཏེ་གི་སྦེ་བཞེས་སྒོ་འདི་གནམ་མེད་ས་མེད་ཞིམ་ཏོང་ཏོ་ཡོད་ཟེར། ད་ཨ་ནི་འབད་ནི་འདི་གིས་ངེའི་ཨའི་གིས་བཞེས་སྒོ་ཞིམ་ཏོང་ཏོ་ཟ་ཟེར་མི་འདི་ད་ཨ་ནི་ནཱ་ཏེ་ལཱ་འབད་འོང་དོ། ཏེ་ལྟོཝ་བཀྱེསཔ་ད་ཟ་བ་ཅིན་བཞེས་སྒོ་ཞིམ་ནི་འདི་གིས་ཨ་ནི་སླབ་ཨིན་ཟེར་ཞུཝ་མས། དེ་ལས་ཏེ་ངེའི་ཨའི་གིས་ལྟ་བུ་ན་བུ་མི་ལོ་བལྟ་ཟེར་སླབ་མི་འདི་ཤེལ་གྱི་མེ་ལོང་དང་དངུལ་དང་ཨ་ནེམ་བཟོ་བཟོཝ་མེ་ལོང་ལུ་བལྟ་སྟེ་གི་སྦེ་དེ་ལས་ཏེ་སྡོད་ཟེརཝ་མེན། མ་གཞི་ན་རང་གི་སེམས་ལུ་རང་གིས་ལེགས་ཤོམ་སྦེ་བརྟག་ཞིབ་དཔྱད་ཞིན་ན་སེམས་ལུ་སྐྱོན་མེདཔ་སྦེ། དེ་བཟུམ་སྦེ་ཁྱིམ་ནང་ལུ་འབད་ས་ཅིག་རུང་ཕྱགས་བདར་ལེགས་ཤོམ་སྦེ་རྐྱབ། ཧིང་སངས་ས་སྦེ་བཟོ། ཁྱིམ་ནང་ལུ་ཆག་ཆག་བཏབ། ཡར་ལས་ཕར་པ་ལང་དང་ཁྲི་དང་ཨ་ནི་ཚུ་འབད་ས་ཅིག་རུང་མ་བཏུབ་བཏུབ་སྦེ་ལེགས་ཤོམ་སྦེ་ ད་དེ་ལས་གྲ་སྒྲིག་ལེགས་ཤོམ་སྦེ་རྐྱབ། ཧིང་སངས་ས་སྦེ་བཞག་མི་ཅིག་ལུ་སླབ་ཨིན་ཟེར་ཞུཝ་མས། དེ་ལས་ཏེ་ད་དེ་ལས་ཏེ་གནམ་མེད་ས་མེད་བློན་པོ་འདི་ཏེ་མནའམ་འདི་ལུ་དགའ་དྲགས་ཏེ་གི་སྦེ་གནམ་མེད་ས་མེད་བྱམས་ཏོག་ཏོ་སྦེ་ཡོད་མས། ད་དེའི་སྐབས་ལུ་དེ་ལས་ད་རྒྱལ་པོ་གསལ་རྒྱལ་གྱིས་ད་ཕོ་བྲང་གི་ནང་ལས་ཕར་གུ་ལས་ཕར་ལུ་བྱ་འདི་ཚུ་གིས་ཕར་རྒྱ་མཚོ་གི་གླིང་ལས་རྒྱ་མཚོ་གི་མཐའ་མ་གི་དེ་ལས་རས་ཟ་སྟེ་དེ་ལས་བྱ་ཟ་སྟེ་ད་ཨ་ནི་བྱ་གི་མགུ་ཏོ་ཨ་ནི་བྱ་གི་ཧེ་མ་དང་སྦྲགས་ཏེ་གི་སྦེ་དེ་ལས་བར་སྣང་ཕར་ལས་འཕུར་འོངམ་ད་ཏེ་རྒྱལ་པོའི་ཕོ་བྲང་གི་སྦོ་ལོགས་ཁ་ལུ་ལྷོདཔ་ད་ཡར་ལས་མར་ཤོར་སོཔ་མས། དེ་ལས་ཏེ་རྒྱལ་པོ་མི་ཅིག་གིས་འཐུ་སྟེ་སྦེ་རྒྱལ་པོ་ལུ་ཕུལཝ་ད་ཏེ་ཨ་ནི་རྒྱ་མཚོ་གི་མཐའ་མ་གི་ཏེ་དེ་ལས་འབྲས་ཀྱི་སྙེ་མ་ཨིནམ་ཤེས་ཏེ་གི་སྦེ་དེ་ལས་ཏེ་ཨ་ནི་སྨན་བཏུབ་དོ་ཡོདཔ་མས། དེ་ལས་ཏེ་བློན་པོ་ཚུ་ལུ་བགོ་བཤའ་རྐྱབ་གནང་སླབ་མས། ཨ་ཙི་རེ་ཨ་ཙི་རེ་སྦེ་དེ་ལས་ཁྱེད་ཆ་ཁྱབ་ཨ་ནི་བཏབ་ཞིན་ན་ཏེ་དེ་ལས་ལེགས་ཤོམ་སྦེ་བྱུང་པ་ཅིན་ཏེ་ལོག་ཤུལ་མ་ལུ་ཕན་ཐོགས་ནི་མས་ཟེར། དེ་ལས་ད་དེ་ལས་ད་ཨ་ནི་བློན་པོ་འདི་གིས་ཨ་ཙི་ཐོབ་སྟེ་གི་སྦེ་མནའམ་འདི་ལུ་སྤྲོད་སྤྲོདཔ་ཨིན་མས། ད་ཨ་ནི་རྨོ་ཞིན་ན་ཞིང་རྨོ་ཞིན་ན་བཏབ་སྟེ་ཨིན་པས་ཟེར། དེ་ལས་ཏེ་ད་དེ་ལས་མོ་བཏབ་པའི་སྒང་ལས་གནམ་མེད་ས་མེད་མོ་བསོད་ནམས་ཅན་ཅིག་འབད་ནི་འདི་གིས་གནམ་མེད་ས་མེད་ཀྱི་དེ་ལས་དེ་བྱ་དེ་ལེགས་ཏེ་གི་སྦེ་དེ་ལས་གནམ་མེད་ས་མེད་མ་བཏུབ་བཏུབ་སྦེ་ཐོབ་ཆི་ནུག། དེ་ལས་ཏེ་ད་དེ་ལས་དེའི་སྐབས་ནང་ལུ་དེ་ལས་རྒྱལ་པོའི་གི་བཙུན་མོ་འདི་དེ་ལས་ན་ཚ་གིས་བཏབ་སྟེ་གི་སྦེ་དེ་ལས་ཏེ་མ་བདེ་བར་སྡོདཔ་ད་ལུ་ཏེ་སྨན་པ་གིས་དེ་ལས་བརྟག་དཔྱད་འབདཝ་ད་ལུ་ཏེ་རྒྱ་མཚོ་གི་གླིང་གི་འབྲས་ཡོད་པ་ཅིན་ཏེ་ཨ་ནི་གིས་ཕན་མས་ཟེར་སླབ། རྒྱལ་པོ་གིས་བློན་པོ་ཚུ་ལུ་དྲིཝ་མས། ཧེ་མ་ང་གིས་རྒྱ་མཚོ་གི་གླིང་གི་འབྲས་ཅིག་ཁྱེད་ཆ་ཁྱབ་ལུ་བཏབ་ཟེར་སྤྲོད་ཅི། ཏེ་ག་དེ་སྦེ་ཡོད་ག་ཟེར་དྲིཝ་ད་དེ་ལས་ཏེ་ལ་ལུ་ཅིག་ཡ་ད་ལ་ལུ་ལེགས་ཤོམ་ར་སྐྱེ་མ་བཏུབ་ལོ། ཏེ་ལ་ལུ་ཅིག་གིས་དེ་ལས་ཏེ་ཨ་ཙི་ཙི་ཐོབ་ཅི་པ་ཏེ་ཅིག་ཅིག་གིས་ཟ་ནུག་ལོ་ཟེར། ཨ་ནི་སྦེ་སྦེ་ཏེ་བློན་པོ་འདི་གིས་ཁོ་ར་གིས་ཏེ་ཏན་ཏན་མ་ཤེས་པས་ལོག་ཁྱིམ་ནང་ལྷོདཔ་ད་ལུ་ཏེ་དེ་ལས་དྲི་དྲིཝ་ཨིན་མས་མནའམ་འདི་ལུ། ཧེ་མ་ཨ་ནི་སྦེ་ང་བཅས་འབྲས་ཅིག་བཏབ་ཅི་མེན་ན། ག་དེ་སྦེ་སྐྱེ་ཡི་ག་དེ་སྦེ་ཡོད་ག། ཡ་རྒྱལ་པོའི་གི་བཙུན་མོ་གིས་སྨན་སྦེ་དགོ་པས་ཟེརཝ་ད་དེ་ལས་ཏེ་ད་དེ་ལས་མོ་གིས་སླབ་མས་པ། འབྲས་འདི་བཏབ་ཡང་བཏབ། སྐྱེ་མ་བཏུབ་བཏུབ་སྦེ་སྐྱེ། རྒྱལ་པོའི་བཙུན་མོ་གི་སྨན་མེན་ཚེ་མི་ཡོད་ཚད་ཅིག་སྦེ་སྨན་སྦེ་ར་བྱིན་དགོ་རུང་ལངམ་སྦེ་ཡོད་ཟེར། དེ་ལས་ཏེ་ད་དེ་ལས་ཏེ་ད་དེ་ནང་ལས་འབྲས་ཨ་ཙི་འབག་སྟེ་གི་སྦེ་དེ་ལས་ཁོ་ཡར་ད་རྒྱལ་པོ་ལུ་ཕུལ། རྒྱལ་པོ་གིས་ཏེ་སྨན་སྦེ་བཟོ། ཏེ་བཙུན་མོ་ལུ་བཏང་། ཏེ་བཙུན་མོ་ཡང་ནད་ལས་གྲོལ། ཏེ་རྒྱལཔོ་གནམ་མེད་ས་མེད་དགའ་དྲགས་ཏེ་གི་སྦེ་དེ་ལས་ཏེ་གསོལ་རས་ལེ་ཤ་ཐོབ་ཅི་ཟེརཝ་མས་ཏེ། ད་མོ་གནམ་མེད་ས་མེད་མཁས་དྲགས་མས་སྨོ་ཤིག། ད་ཨ་ནི་སྐབས་ལུ་ད་དེ་ལས་ཨ་ནི་མནའམ་འདི་གི་གཡུས་ཁ་གི་ཐོག་ལས་ཕར་རྒྱལཔོ་སོ་སོ་འདུག་པ། ཨ་ནི་རྒྱལཔོ་ཤྲཱི་ཏི་ཏ་ཡི་རྒྱལཔོ་དང་ད་ནཱ་གྲོང་ཁྱེར་མཉན་ཡོད་ཀྱི་རྒྱལཔོ་རྒྱལ་པོ་གསལ་རྒྱལ་གཉིས་འཆམ་ཏོག་ཏོ་མེདཔ་མས། ད་ཨ་ནི་ཏེ་དེ་ལས་ཡུལ་ཤྲཱི་ཏི་ཏ་གི་རྒྱལ་པོ་གིས་རྒྱལ་པོ་གསལ་རྒྱལ་ལུ་བློན་པོ་མཁས་དྲགས་ག་དེ་སྦེ་ཡོད་ག་བལྟ་ནི་གི་ཆེད་དུ་ལུ་ད་ང་བཅས་འབད་བ་ཅིན་ད་ཕར་ལས་ཚུར་བརྟག་ཞིབ་བྱེད་ནི་གི་ད་དེ་ལས་དེམ་བཏངམ་མས་ཅ་ལག། ད་ཨ་ནི་འབད་ནི་དེ་གིས་དེ་ལས་རྟ་རྒོདམ་མ་ཕད་གཉིས་འབད་མི་ཅིག་སྤུ་ཡི་མདོག་ཡང་ཅོག་འཐདཔ་གཟུགས་སྦོམ་ཆུང་ཡང་ཅོག་འཐདཔ་འབད་མི་གཉིས་ཕར་ལས་ཚུར་ཤྲཱི་ཏི་ཏ་གི་རྒྱལ་པོའི་གི་བློན་པོ་ཅིག་གིས་འཁྱིད་དེ་གི་སྦེ་ནཱ་རྒྱལ་པོ་གསལ་རྒྱལ་འབད་སར་བཏངམ་མས། ཨ་ནི་ཨའི་ག་ཨིན་ན་ཏེ་དེ་ལས་ལྕུག་གུ་ག་ཨིན་ན་དབྱེ་བ་ཕྱེ་ཞིན་ན་ཕར་བཏང་ཤིག་ཟེར། དེ་ལས་ཏེ་རྒྱལཔོ་དང་བློན་པོ་ག་གིས་བལྟ་རུང་མ་ཤེས་པས། ཏེ་དེ་ལས་ཏེ་ད་བློན་པོ་རི་དྭགས་ཁྱུ་རུ་ཞིན་ན་འོངམ་ད་ལུ་མནའམ་འདི་གིས་ད་རེས་ལོ་རྒྱུས་མ་འདྲཝ་ག་དེ་སྦེ་གསན་ཡི་ཟེར་དྲིཝ་ད་ལུ་ད་ཨ་ནི་ལོ་རྒྱུས་འདི་སླབ་སླབ་མས། ཏེ་མནའམ་གིས་སླབ་མས། འདི་འདི་འཇམ་ཤོས་ར་དེ་ཨིན་ཏེ་ཟེརཝ་མས། དེ་ལས་ཏེ་ག་དེ་སྦེ་འབད་དགོཔ་ཟེར་བ་ཅིན་ཨ་ནི་གཉིས་ཀྱི་སྦུག་ལུ་རྩྭ་ལེགས་ཤོམ་ཅིག་བཀལ་བ་ཅིན་ཀྲིག་ཀྲི་ཤིག་ཟེར། ཨའི་ག་ཨིན་མི་འདི་གིས་ཁ་གས་ནི་སྦེ་ཕུལ་ཕུལ་རྩྭ་འདི་དེ་ལས་ཕར་ཏེ་དེ་ལས་ལྕུག་གུ་འདི་གི་ཁ་ཐུག་ལུ་བྱིན་འོང་། ད་ཨ་ནི་གིས་དེ་ལས་ལྕུག་གུ་ག་ཨིན་ན་ཨའི་ག་ཨིན་ན་ཀྲིག་ཀྲི་ཤིག་ཟེརཝ་མས། ཏེ་དེ་ལས་ད་ཨ་ནི་སྦེ་ཡར་ཁོ་བློན་པོ་འདི་ཏེ་ཡར་རྒྱལ་པོ་ལུ་ཞུཝ་ད་ལོག་ཤུལ་མ་བརྟག་ཞིབ་དཔྱད་བལྟཝ་ད་ཨིན་མས་ཟེར་ཨིན་མས། དེ་ལས་ཏེ་ད་ཨ་ནི་ཕར་ངོ་ཕྱེ་སྟེ་གི་སྦེ་ཤྲཱི་ཏི་ཏ་ཡི་རྒྱལ་པོ་ལུ་ཕར་ལོ་རྒྱུས་སླབ་པའི་སྒང་ལས་ཨིན་ཨིན་དེ་སྦེ་ར་ཨིན་ཟེར་སླབ་ཅི་ཟེར་ཨིན་མས། ད་དེ་འབདཝ་ད་ཨ་ནེམ་ཅིག་འོང་མི་ཤོང་མས། ད་དེ་གི་འཕྲོ་མཐུད་ནངས་པ་ཞུ་དགོ་པས། ནངས་པ་ཡང་ཞུ་མི་ཚར་འོང་། ཏེ་ལོག་ཞུ་གེ་དེ་ལས། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འགྲོ་ཀུན་དགེ་རྩ་ཇི་སྙེད་ཡོད་པ་དང། བྱས་དང་བྱེད་འགྱུར་དེ་བཞིན་བྱེད་པ་དང་། བཟང་པོ་སྤྱོད་ཕྱིར་དེ་འདྲའི་ས་དག་ལ། ཀུན་ནས་ཀུན་ཀྱང་བཟང་པོར་རེག་གྱུར་ཅིག། སེམས་ཅན་ནད་པ་ཇི་སྙེད་པ། མྱུར་དུ་ནད་ལས་ཐར་གྱུར་ཅིག། འགྲོ་ཡི་ནད་ནི་མ་ལུས་པ། རྟག་ཏུ་འབྱུང་བ་མེད་པར་ཤོག། བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར་ཅིག། སྐྱེས་པ་ཉམས་པ་མེད་པར། གོང་ནས་གོང་དུ་འཕེལ་བར་ཤོག། འོ་ལགས་སོ། ཆོས་སྦྱིན་སྡེ་ཚན་ནང་བཞུགས་མི་མཆེད་གྲོགས་ཕོ་མོ་ལྷན་རྒྱས་ཡོངས་ལུ་སྐུ་གཟུགས་བཟང་དང་བཀྲ་ཤིས་བདེ་ལེགས་ཞུ་ནི་དང་འབྲེལ་ཏེ་གི་སྦེ་མདོ་སྡེ་མཛངས་བླུན་གྱི་ཆོས་བཤད་ལེའུ་22པ་བློན་པོ་རི་དྭགས་ཀྱི་བུ་བདུན་གྱི་ལེའུ་ཟེར་མི་འདི་སྨོ། བུ་བདུན་ཡོདཔ་ད་ད་བུ་དྲུག་འདི་མནའམ་ལེན་ཚར་ནུག། ད་བུ་ཆུང་ཤོས་འདི་ལུ་མནའམ་ཤུལ་མ་ལེན་སྨོ། ཏེ་མནའམ་འདི་ལེན་འབད་ས་ཞིན་ན་མནའམ་འདི་ལུ་སྤྱིར་བཏང་མ་འདྲ་བའི་རིག་པ་ཚ་དྲགས་མཁས་དྲགས་འཇོན་དྲགས་ད་ཡོད་པའི་གི་སྐོར་ལས་ཨིན་མས་པ། ད་དེའི་སྐབས་ལུ་ཡང་ད་མཉན་ཡོད་ཀྱི་རྒྱལ་པོ་གསལ་རྒྱལ་འདི་དང་ཡུལ་ཤྲཱི་ཏི་ཏའི་རྒྱལ་པོ་གཉིས་འཆམ་ཏོག་ཏོ་མེད་དོ་ཡོདཔ་མས། དེ་ལས་ད་ཨ་ནི་འབད་ནི་འདི་གིས་ཡུལ་ཤྲཱི་ཏི་ཏའི་རྒྱལ་པོ་འདི་གིས་མཉན་ཡོད་ཀྱི་རྒྱལ་པོ་འདི་ལུ་བློན་པོ་མཁས་དྲགས་ག་དེ་སྦེ་ཡོད་ག་ཨ་ནི་བལྟ་ནི་གི་ཆེད་དུ་ལུ་ཨིན་མས། ད་དེ་མི་མཁས་དྲགས་ཡོད་པ་ཅིན་ཏེ་ང་བཅས་ར་ཕར་གནོད་བསྐྱལ་མི་ཚུགས་པས། ཏེ་འཇོན་ནི་འདི་གིས་དེ་ལས་ཏེ་ཨ་ནི་བལྟ་ནི་གི་ཆེད་དུ་ལུ་དེ་ལས་ད་ཁ་ཙ་གི་ཧམ་ཆ་ཅིག་ད་རེས་ལོག་ཞུ་དགོ་པས་པ། ད་ཅི་ཁ་སྦེ་འཕྲོ་མཐུད་དེ་དེ་ལས་ད་རྟ་རྒོདམ་མ་ཕན་གཉིས་ཏེ་དེ་ལས་ཕྱུག་པོ་སྦོམ་སྦེ་ཡར་སོ་ནུག་པ། ཨའི་དང་འདྲ་འདྲ་སྦེ་འདྲ་འདྲ་སྦོམ་ཤོས་འདྲ་འདྲ་སྤུ་ཡི་ཁ་དོག་ཡང་ཅོག་འཐདཔ། ཨ་ནི་སྦེ་བལྟ་བ་ཅིན་ཨའི་ཨ་ནི་ཏེ་དེ་ལས་ཕྱུག་པོ་འདི་ཨ་ནི་ཟེར་རྩ་ལས་སླབ་མ་ཤེསཔ་ཅིག། ཏེ་ཕར་ལས་ཚུར་བཏང་སྟེ་གི་སྦེ་རྒྱལཔོ་འདི་གིས་ཏེ་ནཱ་གི་རྒྱལ་པོ་ཚུ་གིས་ཨ་ནི་ཨའི་དང་ཕྱུག་པོ་ག་ཨིན་ན་དབྱེ་བ་ཕྱེ་ཞིན་ན་བཏང་ཤིག་ཟེར་དེ་ལས་ཕར་ལས་ཚུར་བཏངམ་ད་ཏེ་ག་གིས་ར་རྐྱབ་ས་ཅིག་རུང་ཏེ་རྩ་ལས་ཨའི་ག་ཨིན་ན་ཏེ་དེ་ལས་ཕྱུག་པོ་འདི་ག་ཨིན་ན་ཏེ་རྩ་ལས་ར་མ་ཤེས་པས། ཏེ་བློན་པོ་རི་དྭགས་འདི་ཏེ་དེ་ལས་ཏེ་ཕྱི་རུ་རྒྱལ་པོའི་སྐུ་མདུན་ལས་ཕར་ཁྱིམ་ནང་ལུ་འགྱོཝ་ད་ལུ་ཏེ་དེ་ལས་མནའམ་འདི་གིས་ད་མ་པའི་ཨ་པ་བློན་པོ་རི་དྭགས་ལུ་དྲིཝ་མས། ད་རེས་གཏམ་མ་འདྲཝ་ལོ་རྒྱུས་མ་འདྲཝ་ག་དེ་སྦེ་གསན་ག་ཟེརཝ་ད་ཏེ་དེ་ལས་ཨ་པ་འདི་གིས་ཨ་ནི་ལོ་རྒྱུས་འདི་སླབ་མས། མནའམ་འདི་སླབ་མས། ཨ་དེ་འདི་གནམ་མེད་ས་མེད་འཇམ་ཏོང་ཏོ་ཨིན། ཏེ་དེ་མ་ཤེསཔ་ག་ནི་མེད། ཏེ་རྩ་ལས་ཞིནམ་ཅིག་འབད་ཞིན་ན་ད་ཨ་ནི་ཁོང་གཉིས་ཀྱི་སྦུག་ལུ་བཙུགས་པ་ཅིན་ཨའི་ག་ཨིན་མི་འདི་གིས་ཁ་གིས་ཕར་རྩྭ་ཕར་ཕུལ་ཕུལ་ཏེ་དེ་ཕྱུག་པོ་འདི་ཁ་ཐུག་བཏང་འོང་། ཏེ་ཨ་ནི་ཧ་གོ་ཟེར། ཏེ་དེའི་ནངས་པ་ཡར་སོང་སྟེ་གི་སྦེ་ཏེ་དེ་ལས་རྒྱལ་པོ་ལུ་ཞུ། ཏེ་ཨ་ནི་སྦེ་འབདཝ་ད་ཏེ་དེ་ལས་ཕྱུག་པོ་ག་ཨིན་ན་ཨའི་ག་ཨིན་ན་ཏེ་ཤེས་སྦེ་ཏེ་ལོག་ཕར་བཏངམ་ད་ལུ་ཏེ་ཡུལ་ཤྲཱི་ཏི་ཏའི་རྒྱལ་པོ་གིས་ཨའོ་ཏེ་ཏེ་ཏིག་ཏིག་ཤེས་ད་ནུག། དེ་སྦེ་ར་ཨིན་ཟེར། ད་དེ་ལས་དོ་རུང་དེའི་ཤུལ་མ་ལུ་དོ་རུང་ཁོ་ཕར་ལས་ཚུར་དོ་རུང་ཕར་ལས་ཚུར་འབུལ། བཟོ་ལྟ་ཡང་ཅོག་འཐདཔ། རིང་ཐུང་དང་སྦོམ་ཤོས་འདྲ་འདྲ་འབད་མི་གཉིས་འབད་མི་ཅིག་ཚུར་བསྐྱལ་ཏེ་ཨ་ནི་གཉིས་ཕོ་ག་ཨིན་ན་མོ་ག་ཨིན་ན་ཕྱེ་ཞིན་ན་བཏང་ཟེར་ཚུར་བཏང་བཏངམ་ཨིན་མས། ཏེ་རྒྱལ་པོ་གསལ་རྒྱལ་དང་བློན་པོ་དང་ག་ར་གཅིག་ཁར་འཛོམས་ཏེ་གི་སྦེ་ག་དེ་སྦེ་བལྟ་རུང་ག་གིས་མ་ཤེས་པས། ཏེ་དེ་ལས་ཏེ་དོ་རུང་ཨ་ནི་བློན་པོ་འདི་གིས་མནའམ་འདི་ལུ་དྲིས་སྦེ་འབདཝ་ད་ཏེ་འཇམ་ཏོང་ཏོ་ཨིན། ཏེ་དེ་ལས་ཨ་ནི་ཁ་ཤ་འཇམ་ཏོང་ཏོ་ཅིག་མར་ས་ཁ་ལུ་འཐེན་བཞག་འབད་ཞིན་ན་སྦུལ་གཉིས་ཆ་ར་དེ་ཁར་བསྐྱལ་བཞག་པ་ཅིན་ཏེ་མོ་འདི་རྩ་ལས་ར་མི་སྤར་བར་དེ་ནང་ཉལ་ཏེ་སྡོད་འོང་། ཏེ་ཕོ་འདི་གིས་དེ་ལས་དེ་ནང་ལུ་སྡོད་མ་ཚུགས་པར་དེ་ལས་ཏེ་དེ་ནང་ལས་ཕྱིར་ར་འགྱོ། ཨ་ནི་སྦེ་འབད་འོང་ཟེར། དེ་ལས་ག་ཅི་སྨོ་ཟེར་བ་ཅིན་ཏེ་མོ་འདི་ཨ་ནི་རེག་བྱ་འཇམ་པ་ལུ་ཏེ་ཆགས་ཏེ་གི་སྦེ་གཙང་དྭངས་ཉལ་སྡོད་པས། ཏེ་ཕོ་འདི་རེག་བྱ་འཇམ་པ་ཡོད་པའི་སྒང་ལས་ཏེ་ཁོ་དེ་ལས་ཞེ་སྡང་ལངས་ཏེ་གི་སྦེ་ཁོ་སྡོད་མ་ཚུགས་མི་རྒྱུ་མཚན་འདི་དེ་ཨིན་ཟེར་དེ་ལས་མོ་དེ་སྦེ་སླབ་མས་པ། དེ་ལས་ཏེ་ཡར་རྒྱལ་པོ་ལུ་ཞུ་སྟེ་གི་སྦེ་དེ་ལས་ཏེ་བལྟཝ་ད་ལུ་ཏེ་དེ་ལས་ཨ་ནི་ཏིག་ཏིག་ཧ་གོ་སྟེ་གི་སྦེ་ཏེ་ལོག་ཕར་བསྐྱལཝ་ད་དེ་ལས་ཤྲཱི་ཏི་ཏའི་རྒྱལ་པོ་ཝའི་ མེན་མེན་རུང་ཁོང་ཀྲིག་ཀྲི་སྦེ་ཧ་གོ་ནུག་ཟེར། ད་དེ་ལས་ཏེ་ད་རུང་ཤིང་ཅིག་བཀལ་དགོ་ཡི་མས་ཏེ། ཤིང་སྦོམ་ཤོས་ནཱ་རིང་ཏོག་ཏོ་ཅིག་རིང་ཐུང་སྡོམ་ཏོ་ཡོད་མི་ཅིག་མགུ་དང་མཇུག་སྦོམ་ཤོས་ཀྱི་ཁྱད་པར་ཡང་ག་ནི་ཡང་མེད་པར་ཞིནམ་ལས་ཕྱག་སྟོང་གི་ཕོད་པ་ཡང་ག་ནི་ཡང་མེད་པར་ཞིནམ་ལས་མགུ་དང་མཇུག་ཡང་འདྲན་འདྲ། ཏེ་དེ་ལས་མཛེས་པའི་ཕུད་རྡོག་ཅིག་མེདཔ། སྟ་རེ་གི་ཤུལ་ཡང་ག་ནི་ཡང་མེདཔ། ཤིང་ཅིག་བཀལ་སྦེ་ཤིང་འདི་མགུ་ག་ཨིན་ན་མཇུག་ག་ཨིན་ན་ཨ་ནི་ངོ་ཕྱེ་ཞིནམ་ལས་བཀལ་ཟེར་ཏེ་ཚུར་བཏངམ་ད་ཏེ་རྒྱལཔོ་དང་བློན་པོ་ག་ར་གཅིག་ཁར་འཛོམས་ཏེ་གི་སྦེ་བལྟ་ས་ཅི་རུང་ད་རུང་ཏེ་ཤེས་མ་ཚུགས་པས། དེ་ལས་ཏེ་ད་དེ་ལས་ད་རུང་བློན་པོ་འདི་གིས་མནའམ་འདི་ལུ་ཞུ་ད་ཏེ་གནམ་མེད་ས་མེད་འཇམ་ཏོང་ཏོ་ཨིན། ད་ཏེ་ཤིང་འདི་གི་མགུ་ཏོ་ད་ག་ཨིན་ན་མཇུག་ག་ཨིན་ན་ཤེས་དགོ་པ་ཅིན་ཏེ་ཕར་ཆུ་སྦོམ་ཅིག་གི་ནང་ཁོག་ནང་འབག་ཞིནམ་ལས་ཨ་ཕི་ནང་བཙུགས་ཤིག། ད་ཨ་ནཱ་བཙུགས་པ་ཅིན་དེ་ལས་ཏེ་དེ་ལས་མཇུག་ག་ཨིན་མི་འདི་མར་ཆུ་ནང་ལུ་འཛུལ་འགྱོཝ་ད་ལུ་ཧེ་མ་འགྱོ་འོང་། མགུ་ཏོ་འདི་ཡར་ཤུལ་མ་སྡོད་འོང་། ག་ཅི་སྦེ་ཟེར་བ་ཅིན་མཇུག་ག་ཨིན་མི་འདི་ལྗིད་ཅི། ཏེ་མགུ་ཏོ་ག་ཨིན་མི་འདི་ལྗིད་ཡང་ཟེར་ཏེ་ཨ་ནི་སླབ་མས། དེ་ལས་ཏེ་ད་ཨ་ནི་འབདཝ་ད་ཏེ་དེ་ལས་ཧ་གོ་སྟེ་གི་སྦེ་ཏེ་དེ་ལས་ཏེ་ཕར་རྒྱལཔོ་འདི་ལུ་རུས་ཤྲཱི་རི་ཏི་ཏའི་རྒྱལ་པོ་ལུ་སྐད་བཏང་མི་ག་ལས་ཏེ་རྒྱལཔོ་འདི་གནམ་མེད་ས་མེད་དེ་ལས་ཏེ་ཝའི་གསལ་རྒྱལ་རྒྱལ་པོ་གསལ་རྒྱལ་ལུ་ང་གིས་ཏེ་དེ་ལས་ད་མ་འཆམ་འབད་ནི་དང་བྱང་ཆེན་ཚུད་ནི་མེན་མས། ཁོ་ཏེ་དེ་ལས་ཕར་ལུ་ཏེ་བློན་པོ་གནམ་མེད་ས་མེད་མཁས་དྲགས་ཨ་ནི་བཟུམ་འདུག་ཟེར་ཏེ་ཐུགས་རྗེ་གནང་མས་པ། དེ་ལས་ཏེ་ད་དེ་ལས་ཏེ་རྒྱལཔོ་གསལ་རྒྱལ་ཏེ་དེ་ལས་བློན་པོ་འདི་ལུ་ད་བློན་པོ་རི་དྭགས་ལུ་ད་ཧ་ལས་ཏེ་ཝའི་ཏེ་ཁྱོད་ཏེ་ག་དེ་སྦེ་ཤེས་དཔ་ཟེར་དྲིཝ་ད་ང་གིས་ནི་མི་ཤེས་ཏེ་ངེའི་མནའམ་འདི་གིས་ཨ་ནི་སྦེ་སླབ་མས་ཟེརཝ་ད་ཏེ་དེ་ལས་ཏེ་ད་དེ་ལས་ཏེ་རྒྱལ་པོ་གིས་གནམ་མེད་ས་མེད་ཐུགས་མཉེས་ཏེ་གི་སྦེ་དེ་ལས་རྒྱལ་པོ་གསལ་རྒྱལ་གྱིས་དེ་ལས་གནམ་མེད་ས་མེད་དགའ་སྟེ་གི་སྦེ་ཏེ་དེ་ལས་ཏེ་གསོལ་རས་ཡང་ལེ་ཤ་བྱིན། ད་ཏེ་དེ་ལས་ཏེ་ལོག་ཤུལ་མ་ལས་ད་ཨ་ནི་མནའམ་འདི་ངེ་གི་སྤུན་ཆ་ཨིན་ཟེར། ཏེ་ང་རའི་གི་སྲིངམོ་ཨིན་ཟེར་ཏེ་དེ་ལས་ཏེ་གནམ་མེད་ས་མེད་བརྩེ་བ་ཆེ་ཏོག་ཏོ་སྦེ་མཛད་མཛདཔ་ཨིན་མས། ད་དེ་ལས་ད་ཡུལ་ཤྲཱི་རི་ཏི་ཏ་གི་རྒྱལ་པོ་གིས་དེ་ལས་ཏེ་ལོག་ཤུལ་མ་ལས་དེ་ལས་ཏེ་རྒྱལ་པོ་གསལ་རྒྱལ་དང་གནམ་མེད་ས་མེད་འཆམ་ཏོག་ཏོ་སྦེ་དེ་ལས་ཕར་དང་ཚུར་གཅིག་གིས་གཅིག་ལུ་གནམ་མེད་ས་མེད་བརྩེ་གདུང་ཆེ་ཏོག་ཏོ། ཕར་དང་ཚུར་ལུ་དེ་ལས་ང་བཅས་འབད་བ་ཅིན་ལག་རྟགས་དང་ཨ་ནི་བཟུམ་མའི་གནམ་མེད་ས་མེད་བསྐྱལ་སྦེ་ཏེ་དེ་ལས་ཏེ་གནམ་མེད་ས་མེད་ལེགས་ཤོམ་སྦེ་ཡོད་པས། ལེགས་ཤོམ་སྦེ་འདུག་པ། དེ་ལས་ཏེ་ད་ཨ་ནི་འབད་ནི་དེ་གིས་ཏེ་དེ་ལས་ད་མནའམ་འདི་དེ་ལས་ཏེ་རྒྱལ་པོ་གིས་གནམ་མེད་ས་མེད་ཐུགས་མཉེས་ཏོག་ཏོ་སྦེ་ཨ་ནི་སྦེ་ཡར་སོང་པས། ཏེ་མནའམ་འདི་དེ་ལས་བུ་ཚུ་སྐྱེ་ནི་འབད་ཤེས་ནུག། དེ་ལས་ཏེ་བུ་ཚུ་སྐྱེ་ནི་འབད་སྦེ་ཏེ་དེ་ལས་ཟླཝ་དགུ་ཚངམ་ད་ལུ་ཏེ་བུ་ཚུ་སྐྱེས། འབདཝ་ད་ལུ་ཏེ་བུ་ཚུ་ཟེར་མེན་པར་ཞིན་ན་བྱ་བཟུམ་སྦེ་ཏེ་སྒོང་རྡོག་སྦེ་བུད་དེ་དེ་ལས་སྒོང་རྡོག་32ཐོན་ཡི་ཟེར་མས། དེ་ལས་བུད་ཡི་ཟེར། དེ་ལས་ཏེ་སྒོང་རྡོག་རེ་རེ་ཁ་ཕྱེ་སྟེ་གི་སྦེ་བྱ་འདི་བལྟཝ་ད་ལུ་ཏེ་རེ་རེ་ནང་ཁོག་ནང་ལས་བུ་གནམ་མེད་ས་མེད་ཀྱི་དེ་ལས་ཏེ་འཇའ་རིསམོ་བཟང་བ། ད་གནམ་མེད་ས་མེད་དེ་ལས་གཅིག་བ་གཅིག་དེ་ལས་ཏེ་ཡར་རིམ་པ་བཞིན་དུ་སྦོམ་སྦེ་འགྱོ་དྲགས། སྟོབས་ཤུགས་ཡང་གནམ་མེད་ས་མེད་ཆེ་དྲགས། མི་རེ་རེ་གིས་ར་དེ་ལས་མི་སྟོང་ཕྲག་རེ་ཐུབ་པའི་གི་ཁེ་ཀོ་ཡོད་མི། ད་ཨ་ནི་སྦེ་ཐོན་ཏེ་གི་སྦེ་ཏེ་དེ་ལས་ཕ་མ་འདི་ཚུ་ཡང་གནམ་མེད་ས་མེད་དགའ་སྟེ་གི་སྦེ་འཇམ་ཏོང་ཏོ་སྦེ་ཡོད་པས་ཟེར་མས། གཡུས་ཁ་གི་མི་འདི་ཚུ་ཡང་ཏེ་དེ་ལས་ཏེ་བློན་པོ་འདི་རྒྱུ་ཡོད་དབང་ཚད་ཡོད་ཟེར་སླབ་འབད་བ། ཏེ་དེ་ལས་ནཱ་ལས་ཕར་བུ་ཚུ་ཚོགས་ཚབ་ཀྱི་ཨ་ནི་བཟུམ་སྦེ་ཐོན་སྦེ་འབད་བའི་སྒང་ལས་ཏེ་ག་ར་ཁོ་ལུ་ད་དེ་ལས་གནམ་མེད་ས་མེད་ཚེ་དགོཔ་སྦེ་བྱུང་ཡི་ཟེར་མས། དེ་ལས་ད་ལོག་ཤུལ་མ་དེ་ལས་ཏེ་ཡུལ་དེ་ནང་ལས་དེ་ལས་རིགས་མཐོ་དྲགས་དབང་ཚད་ཆེ་དྲགས་རྒྱུ་ཡོད་མི་ད་ཨ་ནེམ་ཚུ་ལུ་མནའམ་ལེན་ཏེ་གི་སྦེ་ཏེ་བུ་ཚུ་ལུ་ག་ར་ལུ་ཏེ་མནའམ་བཙུགས་ཅི་ཟེར་མས། ད་ཏེ་ལྷ་ཚངས་མ་ཟེར་མི་འདི་ད་ཨ་ནི་ཨ་ལུ་ཚུའི་ཨའི་འདི་སྨོ། ཡ་ཧེ་མ་བློན་པོ་གི་བུ་བདུན་གྱི་ཆུང་ཤོས་ཀྱི་མནའམ་འདི་དེ་ལས་ཏེ་ལྷ་ཚངས་འདི་ལྷ་ཚངས་འདི་གནམ་མེད་ས་མེད་ཀྱི་དད་པ་ཆེ་དྲགས། ཏེ་སངས་རྒྱས་ཞལ་བཞུགས་པའི་སྐབས་འབད་ནི་འདི་གིས་དེ་ལས་སངས་རྒྱས་དང་དགེ་འདུན་དང་བཅས་པ་སྤྱན་དྲངས་ཏེ་གི་སྦེ་ཏེ་ཏེ་ར་གསོལ་ཚོགས་དྲངས་དོ་ཡོདཔ་ཨིན་མས། དེ་ལས་ཏེ་སངས་རྒྱས་བྱོན་ཆོས་གསུངས་པའི་སྒང་ལས་ཏེ་ཁྱིམ་དེ་ནང་ཡོད་མི་གི་མི་ཆ་མཉམ་ཏེ་རྒྱུན་དུ་ཞུགས་པའི་གི་འབྲས་བུ་ཐོབ་ཆི་ནུག་ཏེ། ད་ཨ་ནི་བུ་32ཡོདཔ་ད་ཆུང་ཤོས་ཆུང་ཤོས་འདི་དེ་ལས་ཏེ་ཁོ་འབྲས་བུ་ཐོབ་མ་ཚུགས་པས། དེ་ལས་ཏེ་ཁོ་ཉོན་མོངས་པ་དང་བཅས་པ་ཨིན་མས་སྨོ། ཏེ་ཁོང་ཆ་ཁྱབ་དེ་ལས་ཏེ་རྒྱུན་དུ་ཞུགས་པའི་འབྲས་བུ་ཐོབ་པའི་སྒང་ལས་ཏེ་མཐོང་ལམ་ཐོབ་མས་པ། ཏེ་ཨིན་མས་གོ་ཤིག། ད་ཉོན་མོངས་པ་ཏེ་དེ་ལས་ཏེ་མཐོང་སྤང་གི་ཆ་ར་གྱུར་པའི་ཉོན་མོངས་པ་སྤངས་ཏེ་གི་སྦེ་ཏེ་ཁོང་འཕགས་པ་ཨིན་མས་པ། དེ་ལས་ཏེ་ ད་ཨ་ནི་བུ་ཆུང་ཤོས་འདི་འབྲས་བུ་མ་ཐོབ་འདི་གིས་དེ་ལས་ཏེ་ཁོ་གླངམོ་ཆེ་ཅིག་ལུ་ཞོན་ཏེ་གི་སྦེ་གྲོང་ཁྱེར་ནང་ལས་མར་ལུ་དེ་ལས་ང་བཅས་འབད་བ་ཅིན་ཁམས་སངས་སྦེ་སོང་སོངམ་ཨིན་མས་ཏེ། ཏེ་གྲོང་ཁྱེར་གྱི་ཕྱི་ལས་མར་ལུ་དེ་ལས་ཆུ་སྦོམ་ཅིག་ཡོད། ཏེ་ཁོ་ཨ་ནི་ཟམ་པའི་ཁ་ལས་ཕར་འགྱོཝ་ད་ལུ་དེ་ལས་ད་བློན་པོ་ཆེན་པོ་དོ་རུང་བློན་པོ་སྦོམ་ཅིག་བུ་གཅིག་ཤིང་རྟ་ལུ་ཞོན་ཏེ་གི་སྦེ་འོངམ་ཨིན་མས། དེ་ལས་ཏེ་ཁོང་གཉིས་ཆ་ར་དེ་ལས་ཏེ་རི་མཐོ་དྲགས། གཉིས་ཆ་ར་ཏེ་དེ་ལས་ཏེ་ཨ་མི་རྒྱུ་ནོར་ཡོད་མི་རྒྱལ་པོའི་གི་འཁོར་དུ་གཏོགས་པ། ད་ཨ་ནི་བཟུམ་སྦེ་འབད་ནི་ཅིག་ཅིག་ང་རྒྱལ་གྱིས་བཟུང་མ་བཏུབ་པར་ཏེ་ཟམ་པའི་ཁ་ལས་ཚུར་ཡར་འོངམ་ད་ཏེ་དེ་ལས་ཏེ་ལྷ་མཚམས་ཀྱི་བུ་འདི་ཏེ་ཁྲོས་ཏེ་གི་སྦེ་ཙིགཔ་ཟ་སྟེ་གི་སྦེ་ཏེ་གླང་པོ་ཆེ་ལུ་ཞོན་ཡོད་བཞིན་དུ་དེ་ལས་ཁོ་གནམ་མེད་ས་མེད་སྟོབས་ཤུགས་ཡོད་ནི་དེ་གིས་ཏེ་དེ་ལས་ཏེ་ད་ཨ་ནི་བློན་པོ་གཞན་གྱི་བུ་འདི་གི་ཤིང་རྟ་འདི་དེ་ལས་ཁོ་ཡང་མི་དང་ཤིང་རྟ་དང་འདྲ་རྟ་དང་འདྲ་ཐུབ་ཅིག་ཟམ་པའི་འོག་ལས་མར་བཀོ་བཏང་ནུག། ཏེ་དེ་ལས་ཏེ་ད་བློན་པོའི་བུ་འདི་དེ་ལས་ཏེ་མ་གཞི་ཆུ་ནང་འདི་མེན་མས། ཆུ་དྭངས་མ་ས་ཅིག་འོང་ནི་མས། ཏེ་དེ་ལས་རྐངམ་ལགཔ་ལ་ག་ར་དེ་ལས་ཏེ་མེདཔ་བཏང་ཨ་ནི་བཟུམ་སྦེ་སྦེ་ཏེ་དེ་ལས་ཏེ་ཁྱིམ་ནང་སོང་སྟེ་གི་སྦེ་ཏེ་ཡར་ཁྱིམ་ནང་ལུ་དེ་ལས་ཕམ་ཚུ་ལུ་ལོ་རྒྱུས་འདི་ཚུ་སླབ། ཏེ་ཨ་ནི་སྦེ་འབདཝ་ད་དེ་ལས་ཏེ་ཁོ་ཨ་པ་བློན་པོ་སྦོམ་འདི་གནམ་མེད་ས་མེད་སེམས་མ་དགའ་བར་ཏེ་དེ་ལས་ཏེ་ད་དེ་ཚུ་གནམ་མེད་ས་མེད་སྟོབས་ཅན་ཨིན། ཁེ་ཀོ་ཁར་བཀལ་རུང་ཡང་ཁོང་ལུ་མི་ཐུབ། རྒྱུ་ནོར་ཁར་བཀལ་རུང་ཡང་ཁོང་ལུ་མི་ཐུབ། ད་དེ་ལས་ཏེ་དེ་གི་ཨའི་འདི་ནི་རྒྱལ་པོའི་གི་སྲིངམོ་སྦེ་ཨིན། ཏེ་ག་དེ་སྦེ་རྐྱབ་ས་ཅི་རུང་འབད་མི་ཚུགས། ག་དེ་སྦེ་ཨིན་ས་ཅི་རུང་བར་ན་ཁོ་ཕྲ་མ་ཅིག་རྐྱབ་ཞིན་ན་ཁོང་ལུ་སྟབས་མ་བདེཝ་ཅིག་བཟོ་ར་བཟོ་ནི་ཟེར་དེ་ལས་ཏེ་ཁོ་སེམས་ཁ་ལུ་བསྐྱེད་དེ་གི་སྦེ་འབད་ཡི་ཤོ་རུང་། ད་ཨ་ནི་ལྷ་མཚམས་མའི་གི་བུ་32པོ་འདི་ལུ་ཁོ་གིས་ད་ངན་སེམས་བསྐྱེད་དེ་གི་སྦེ་ཏེ་ཕྱི་ལས་བལྟ་བ་ཅིན་རིན་པོ་ཆེ་གི་བཟོ་བཟོཝ་གི་མཁར། ནང་ཁོག་ནང་བལྟ་བ་ཅིན་ཏེ་ཨ་ནི་གྱི་རེ་ནང་ཁོག་ནང་བཙུགས་འབད་ཞིན་ན་ཨ་ནི་སྦེ་འབད་བའི་མཁར་32བཟོ་སྟེ་གི་སྦེ་ཏེ་དེ་ལས་ཏེ་ཁོང་32པོ་འདི་ལུ་བྱིན་ཅི་མས་ཏེ། ད་ཁྱེད་ལོ་གཞོནམ་ཟེར་མི་འདི་རྩེདམོ་རྩེ་ནི་ལུ་གནམ་མེད་ས་མེད་ཀྱི་དགའ་དྲགས་ཡོད། ད་ཨ་ནི་འབདཝ་ད་རྩེདམོ་རྩེཝ་ད་རིན་པོ་ཆེའི་མཁར་ད་ཨ་ནི་སྦེ་ཡོད་མི་དཀོན་དྲགས་ཨིན། ད་ཨ་ནི་ཁྱེད་རྩེདམོ་རྩེ་ནི་གི་ཆེད་དུ་ལུ་ང་གིས་ཁྱེད་ལུ་ཕུལཝ་ཨིན་ཟེར་བྱིན་ཅི་མས། དེ་ལས་ཏེ་ཨ་ལུ་འདི་ཚུ་མ་གཞི་དེ་ལས་ཁོང་32པོ་འདི་ལྟ་བུ་ར་ཏེ་ཨའི་འདི་ཡང་རྒྱལ་པོའི་གི་སྲིངམོ་ཨིན་ཟེར་དེ་ལས་དེ་སྦེ་ཡོད་ནི་འདི་གིས་ཏེ་ཁོང་ཡང་མང་ཤོས་ར་ཡང་རྒྱལ་པོའི་གི་ཕྱག་ཞུ་སྟེ་གི་སྦེ་སྡོད་དོ་ཡོདཔ་ཨིན་མས། དེ་ལས་ཏེ་ཨ་ནི་འབདཝ་ད་ཁོང་ལུགས་སྲོལ་ནང་ལུ་དེ་ལས་རྒྱལ་པོའི་གི་སྐུ་མདུན་ག་ར་མཚོན་ཆ་ལ་སོགས་པ་ག་ནི་འབག་མི་ཆོག་དོ་ཡོདཔ་མས། དེ་ལས་ཏེ་བློན་པོ་འདི་གིས་དེ་ལས་རྒྱལཔོ་འདི་དེ་ལས་ཕྲ་མ་རྐྱབ་སྟེ་གི་སྦེ་དེ་ལས་ཏེ་ཨ་ནི་ལྷ་མཚམས་ཀྱི་བུ་32པོ་འདི་གིས་ཏེ་དེ་ལས་རྒྱལ་པོ་ལུ་རྐུབ་སོ་རྐྱབ་ནི་གི་ཉེན་ཁ་ཡོད་སྨ་རེ། ན་ཏེ་འབད་དགོ་ཁོང་སྟོབས་ཤུགས་གནམ་མེད་ས་མེད་ཆེ་དྲགས་ཨིན་ཟེར། དེ་ལས་ཏེ་རྒྱལ་པོ་གིས་དེ་ལུ་ཏེ་ཡིད་མ་ཆེས་པར་དེ་ལས་ཏེ་གནམ་མེད་ས་མེད་ཆ་བཞག་མ་བཏུབ་མས། དེ་ལས་ད་བློན་པོ་འདི་གིས་ལོག་ཞུཝ་མས། དེ་ལས་ང་ཞུ་མི་འདི་ཏེ་ཐུགས་དྲན་དྲན་མཛདཔ་འདྲ། ཏེ་ད་ལྟོ་ར་ཁྱོད་ར་རོགས་ཀྱིས་ཏེ་དེ་ལས་ཉེན་ཁ་ནང་ཚུད་སྦེ་འབད་འོང་། ཏེ་ཤོབ་རྩ་ལས་མེད་ཟེར། ཤོབ་ཨིན་ན་མེན་ན་ཁྱོད་ར་བལྟ་ཤིག་དཔྱད་ཞིན་ན་བལྟ་ཤིག། ཨ་ནི་ཁོང་གི་ལག་པར་ཡོད་མི་གི་མཁར་འདི་གི་ནང་ཁོག་ནང་ལུ་གྱི་རེ་རེ་འདུག། ཁོང་ཨ་ནི་གིས་སྦེ་འབད་ཡི་ཤོ་རུང་ཏེ་དང་པ་རྒྱལཔོ་རྐུབ་སོ་རྐྱབ་ནི་གི་རྩིས་ཨིན་མས་ཟེར། དེ་ལས་ཏེ་ད་དེ་ལས་བློན་པོ་གིས་ཞུ་དོ་བཟུམ་སྦེ་ཏེ་བུ་ཚུ་འདི་ཚུ་གི་ལག་པར་གྱི་མཁར་འདི་ལེན་བལྟ་བའི་སྒང་ལས་ཏེ་ནང་ཁོག་ནང་ལུ་གྱི་ཅུང་འདུག་ཟེར་ཨིན་མས། དེ་ལས་ཏེ་རྒྱལ་པོ་གིས་དེ་ལས་ཐབས་ཤེས་ཁ་བཀལ་ཁོང་རེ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 ་སྦེ་དེ་ལས་ཕར་ཟུར་ཁ་ལུ་འཁྱིད་ཅི་ར་ཏེ་གྱི་སྟོབས་པོ་ཆེ་སུ་གིས་ཏེ་བཟུང་སྟེ་གི་སྦེ་ཁོང་སྣང་དག་ག་ནི་མེད་པར་སྡོདཔ་ད་གཞན་ཁེ་ཀོ་བཀལ་བཞག་པ་ཅིན་ཁོང་ལུ་འབད་མི་ཚུགས་པས། ཏེ་ཁོང་སྣང་དག་ག་ནི་མེད་པར་སྡོད། ཏེ་དེ་ལས་ཁོང་ཨ་ནི་སྦེ་བསད་ཅི་ར་བཏང་། དེ་ལས་ཏེ་བུ་ཚུ་32པོ་འདི་ག་ར་བསད་ནུག། ཏེ་དེ་ལས་མགུ་ཏོ་བཏོག་སྦེ་འབད་ཡི་ཤོ་རུང་ཏེ་སྒྲོམ་ཅིག་གི་ནང་ཁོག་ནང་བཙུགས། ཁ་ལེགས་ཤོམ་སྦེ་བསྡམས་སྦེ་དེ་ལས་ཏེ་ཁོང་རའི་གི་ཨའི་འདི་འབད་ས་ལུ་ཁྱིམ་ནང་ལུ་ད་ཁོ་རའི་གི་སྲིངམོ་ཨིན་ཟེར་མི་འདི་འབད་ས་ལུ་ད་དེ་ལས་བསྐྱལ་བཏང་བཏངམ་ཨིན་མས། ད་དེའི་སྐབས་ལུ་དེ་ལས་ཏེ་ཨ་ལུ་འདི་ཚུ་གི་ཨའི་ལྷ་མཚམས་མ་འདི་གིས་སངས་རྒྱས་དགེ་འདུན་དང་བཅས་པ་སྤྱན་དྲངས་ཏེ་གི་སྦེ་གསོལཝ་དྲངས། ཏེ་ཆོས་ཞུ་ཡི་ག་ཨིན་མས། དེ་ལས་ཏེ་ཨ་ནི་ཁ་ཕྱེ་ནི་སྦེ་འབདཝ་ཨིན་མས་མོ་གིས། ད་རྒྱལ་པོ་གིས་ང་རའི་ཕོ་རྒནམ་གིས་ད་སངས་རྒྱས་ལུ་མཆོད་པ་ཕུལ་ནི་གི་ཏེ་དེ་ལས་མཆོད་པའི་གི་བྱེ་བྲག་ལེགས་ཤོམ་ཅིག་དེ་ནང་ཡོདཔ་འདི་ནུག། ཁ་ཕྱེ་ནི་འབདཝ་ད་སངས་རྒྱས་ཀྱིས་དེ་མཁྱེན་ཏེ་གི་སྦེ་དེ་ལས་ ཁྱོད་ར་གནས་སྐབས་ཅིག་སྒྲོམ་ཁ་མ་ཕྱེ་གསང་བཞག། ད་དེ་ལས་ལོག་ཤུལ་མ་སྒྲོལ་གྱིས་ནཱ་ཕྱེ་བར་བཏུབ་པ་ཟེར་གསུངམ་མས། ཏེ་དེ་ལས་སངས་རྒྱས་འཁོར་དང་བཅས་པ་གསོལཝ་བཞེས། ད་དེ་ལས་ཆོས་གསུངས། ད་སངས་རྒྱས་ཏེ་དེ་ལས་ཀྱིས་ཡར་མར་ཆོས་རིམ་པ་བཞིན་དུ་གསུངས། ལྷ་ཚང་མ་གིས་ཆོས་འདི་ཚུ་ཞུ། ད་དེ་ལས་འདུས་བྱས་ཐམས་ཅད་མི་རྟག་པ་ཨིན་པ། སྡུག་བསྔལ་བ་ཨིན་པ། སྟོང་པ་ཨིན་པ། བདག་མེད་པ་ཨིན་པ། སྙིང་པོ་མེད་པ་ཨིན་པ། རིང་པོ་མ་ལོན་པར་དེ་ལས་ང་བཅས་ར་ད་སེམས་ཅན་ག་ར་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ལ་སོགས་པ་ཉོན་མོངས་པའི་གི་ཐག་པ་དེ་གིས་བསྡམས་ཞིནམ་ལས་དེ་ལས་ཉེན་ཁ་ནང་ཕར་བཙུགས་ནི་ཨིན་པ། སེམས་ཅན་ཐམས་ཅད་སྡུག་བསྔལ་གྱིས་གཟིར་ཏེ་གི་སྦེ་ལྟ་བུ་ན་བུ་ར་ལཱ་ཁག་བཏང་སྟེ་ཡོདཔ་ཨིན་པ། ད་ང་བཅས་ར་འདོད་པ་ཐོག་ཏུ་མ་བབས་པའི་གི་སྡུག་བསྔལ། མི་འདོད་པ་ཐོག་ཏུ་བབས་པའི་གི་སྡུག་བསྔལ། ཏེ་རང་གི་ལུས་དེ་ཡང་ཨ་ནི་ལུ་བརྟེན་ཏེ་གི་སྦེ་ཏེ་ཆུད་ཟོས་བཏང་སྟེ་གི་སྦེ་ཏེ་རོགས་ཀྱིས་བསད། རང་བཞིན་གྱིས་ཤི། ད་དམྱལ་བ་ཡི་དྭགས་ལ་སོགས་པ་སྐྱེས་ཏེ་གི་སྦེ་ཉི་མ་གཅིག་ལུ་རེ་སྐྱེ་ཤི་ནི་གི་གྱངས་ཁ་བསམ་གྱིས་མི་ཁྱབ་པའི་གི་སྡུག་བསྔལ་མྱོང་དགོཔ་ཨ་ནི་བཟུམ་སྦེ་ཡོད། ད་ག་མི་མཁས་པ་ཤེས་རབ་ཅན་ཅིག་ཨིན་པ་ཅིན་དོན་འདི་དེ་ལས་རྟོགས། གཏི་མུག་ཅན་ཅིག་ཨིན་པ་ཅིན་དོན་གྱི་དོན་འདི་རྟོགས་མི་ཚུགས་ཟེར་སངས་རྒྱས་ཀྱིས་དེ་སྦེ་གསུངམ་ད་ལྷ་ཚང་མ་དེ་ཏེ་དགེ་བ་ཡང་རྒྱ་ཆེན་པོ་སྒྲུབ་སྒྲུབ། བསོད་ནམས་ཡང་དཔག་ཏུ་མེད་པ་ཡོད། ཤེས་རབ་ཡང་ཡོད། འབད་ནི་འདི་གིས་སངས་རྒྱས་ཀྱིས་དེ་སྦེ་གསུངས་མི་ག་ལས་ཏེ་ལྷ་ཚང་མ་གིས་དེ་གི་དོན་དག་འདི་ཚུ་ཆ་མཉམ་ཧ་གོ་སྟེ་གི་སྦེ་ཏེ་ཧེ་མ་ལས་རྒྱུན་དུ་ཞུགས་པའི་འབྲས་བུ་ཐོབ་ཡོད་པའི་ཁར་ལུ་ཕྱིར་འོང་བ་དང་ཕྱིར་མི་འོང་བའི་འབྲས་བུ་ཐོབ་ཅི་ཟེར་མས། སྒོམ་ལམ་རིམ་པ་བཞིན་དུ་བགྲོད་དེ་གི་སྦེ་ད་དགྲ་བཅོམ་པ་ཐོབ་ས་ས་ཅིག་ཁར་ལྷོད་སོ་ནུག་པ་ཨིན་མས་གོ། དེ་ལས་ཏེ་ད་དེ་ལས་ཏེ་གནམ་མེད་ས་མེད་དགའ་མགུ་ཡི་རངས་ཏེ་གི་སྦེ་སངས་རྒྱས་ལུ་ལག་པ་ཐལ་མོ་སྦྱར་ཏེ་གི་སྦེ་ཏེ་བཅོམ་ལྡན་འདས་ལུ་དེ་སྦེ་ཞུཝ་ཨིན་མས། བཅོམ་ལྡན་འདས་བདག་ལ་ཐུགས་བརྩེ་བའི་སླད་དུ་ང་གིས་ད་སངས་རྒྱས་ལུ་ཞུ་ནི་ཅིག་ཡོད། དོན་དག་བཞི་ཡོད། ད་དོན་དག་བཞི་འདི་སངས་རྒྱས་ཀྱིས་ང་ལུ་གནང་བ་མཛད་གནང་ཟེར། གཅིག་འདི་དགེ་སློང་ནད་པ་ཚུ་ལུ་ཏེ་དེ་ལས་ནད་ལུ་ཕན་པའི་གི་དེ་ལས་སྨན་བཞེས་སྒོ་འཐུང་ནི་ད་དེ་ཚུ་ང་གིས་བྱིན་ནི་ཨིན་ཟེར། གཉིས་པ་འདི་དགེ་སློང་ནད་པའི་གི་ནད་གཡོག་རྐྱབ་མི་ཚུ་ལུ་བཞེས་སྒོ་དང་བཟའ་ནི་འཐུང་ནི་གྱོན་ནི་དེ་ཚུ་ཡང་ང་གིས་བྱིན་ནི་ཨིན། ཏེ་གསུམ་པ་འདི་དགེ་སློང་མགྲོན་པོ་ཐག་རིང་ས་ལས་འོང་མི་ཏེ་ཨ་ནི་ཚུ་ཆ་ཁྱབ་ལུ་བཞེས་སྒོ་དང་གནས་མལ་དེ་ཚུ་ང་བྱིན་ནི་ཨིན། བཞི་པ་འདི་དེ་ལས་དགེ་སློང་དེ་ལས་ཐག་རིང་པོ་དོ་རུང་ཕར་དགོན་པའི་ཕྱི་ལས་ཕར་བྱོན། ཨ་ནི་སྦེ་འབད་མི་ཚུ་ཐག་རིང་ས་ལུ་བྱོནམ་ད་ལུ་ད་རི་ཁྲོད་ལས་ཕར་བྱོནམ་ད་ལུ་ད་ཨ་ནི་ཚུ་གི་ཇ་ཆས་དང་ཡོ་བྱད་དེ་ཚུ་ཡང་དེ་ལས་ང་གིས་ཕུལ་ནི་ཨིན་ཟེར་ཞུཝ་མས། ད་དེ་གི་རྒྱུ་མཚན་དེ་དེ་ལས་ག་ཅི་སྦེ་ཨིན་ན་ཟེར་བ་ཅིན་དེ་ལས་དགེ་སློང་ནདཔ་འདི་ཚུ་ཏེ་དེ་ལས་ནད་ལུ་ཕན་པའི་གི་སྨན་བཟའ་ནི་འཐུང་ནི་ཏེ་དེ་ལས་མེད་པ་ཅིན་ཏེ་ཁོང་ནད་ལས་དྲག་དཀའ་དྲགས་ཨིན། ད་དེ་ལས་ཁོང་ཨ་ནི་བཟའ་ནི་འཐུང་ནི་མེད་སྨན་མ་ཐོབ་པས། ཏེ་རྗེས་པ་ན་ཁོང་གཤགས་སོང་པ་ཅིན་ཏེ་ཚེ་ཡི་བར་ཆད་དུ་གྱུར་ཏེ་གི་སྦེ་དེ་ལས་ཏེ་ཆོས་སྒྲུབ་མ་ཚུགས་པར་ཏེ་དེ་ལས་ཚེ་བར་དུ་གཅོད་དེ་གི་སྦེ་ཡར་འགྱོ་ཡི་ཟེར། ཏེ་དགེ་སློང་ཏེ་གཞན་གྱི་ནད་གཡོག་རྐྱབ་སྡོད་མི་ཚུ་ཏེ་ཁ་ཟས་མེད་པའི་གི་རྐྱེན་གྱིས་བསོད་སྙོམས་ལྷང་པར་འགྱོ་བའི་བར་ན་ཀོ་ལུ་ཏེ་དེ་ལས་བསོད་སྙོམས་དུས་ཁ་ལུ་མ་ཐོབ། དེ་གི་བར་ན་ཀོ་ལུ་དེ་ལས་ད་ཁོ་ར་གིས་ལྟ་དགོ་པའི་ནདཔ་འདི་དེ་ལས་ཞེ་སྡང་ལངས་ཏེ་གི་སྦེ་དེ་འབད་བ་ཅིན་ཏེ་ཁོ་སྡིག་པ་བསགས་པའི་གི་གཞི་ཨིན་པས། ད་ཨ་ནི་འབད་ནི་འདི་གིས་ཁོ་བསོད་སྙོམས་རྐྱབ་ཟ་མ་དགོ་པར་ཞིན་ན་ད་དེ་ཚུ་ལུ་ཕན་པའི་གི་དེ་ལས་ནད་གཡོག་ལུ་ཡང་དེ་ལས་བཞེས་སྒོ་དེ་ཚུ་ང་གིས་ཕུལ་ནི་ཨིན་ཟེར། ད་དེ་བཟུམ་སྦེ་དགེ་སློང་དེ་ལས་ཐག་རིང་ས་ལས་འོང་སྟེ་གི་སྦེ་དེ་ལས་སྡོད་ས་མ་ཐོབ་མི་ཚུ་ལུ་ཡང་དེ་ལས་གནམ་མེད་ས་མེད་ཀྱི་དཀའ་ངལ་སྦོམ་ཕོགཔ་ཨིན་མས། ཏེ་ཨ་ནི་ཚུ་ལུ་ཡང་དེ་ལས་ང་གིས་བཞེས་སྒོ་ཡང་ང་བྱིན་ནི་ཏེ་གནས་མལ་ཡང་ང་བྱིན་ནི་ཨིན་ཟེར། ད་དེ་ལས་ད་ཁོང་བཟོད་པའི་གི་ཏེ་དེ་ལས་གོ་ཆ་དེ་ཚུ་ཡང་མ་ཉམས་པར་བཞག་ནི་གི་ཆེད་དུ་ལུ་ཏེ་ང་གིས་ཕུལ་ནི་ཨིན་ཟེར། ད་དེ་བཟུམ་སྦེ་དེ་ལས་དགེ་སློང་ཐག་རིང་ས་ལས་འོང་སྟེ་གི་སྦེ་མགྱོནམ་བཟུམ་ཅིག་སྦེ་དེ་ལས་དེ་ནང་ངོ་ཤེས་མེད་ཨ་ནི་སྦེ་འོང་མི་ཆ་ཁྱབ་ལུ་ཡང་དེ་ལས་ཏེ་ ཁོང་ལུ་ཆ་རོགས་མེད། གནསཔ་མེད། བཞེས་སྒོ་བྱིན་མི་མེད། ཏེ་ལཱ་ཁག་བཏང་འབདཝ་ད་ལུ་ལམ་བར་ན་གུ་རུ་གཅན་གཟན་གྱི་གནོད་པ་དང་མི་རྒོད་ཀྱི་གནོད་པ་དང་ས་གོ་ནང་ལྷོདཔ་ད་ལུ་སྡོད་ས་མ་ཐོབ་པའི་གི་དཀའ་ངལ་དང་བཞེས་སྒོ་མ་ཐོབ་པའི་དཀའ་ངལ་དང་ད་ཨ་ནི་ཚུ་ཚུ་འདུག། ད་ཨ་ནི་ཚུ་ལུ་དེ་ལས་ཏེ་ང་གིས་དེ་ཚུ་ང་གིས་ཕུལ་ནི་ཨིན་ཟེར། ད་དེ་བཟུམ་སྦེ་དགེ་སློང་ཐག་རིང་ས་ལུ་འགྱོ་མི་འདི་ཚུ་ཡང་དེ་ལས་རྒྱགས་སྐལ་མེད། བཟའ་ནི་འཐུང་ནི་མེད་འབདཝ་ད་ལུ་ཏེ་དེ་ཚུ་ཡང་གནམ་མེད་ས་མེད་ཀྱི་དཀའ་ངལ་ཕོག་ནི་ཨིན་མས། ཏེ་དེ་ཚུ་ལུ་ཡང་དེ་ལས་ང་གིས་ཆ་རོགས་འབད་ནི་ཨིན་ཟེར་ཞུཝ་ད་ལུ་ཏེ་སངས་རྒྱས་ཀྱིས་ཡའོ་ད་ཁྱོད་ཀྱིས་ཞུ་མི་གི་དོན་དག་བཞི་པོ་འདི་གནམ་མེད་ས་མེད་ཀྱི་བསོད་ནམས་རྒྱ་ཆེན་པོ་བསག་ནི་ཙང་ཙ་ར་ཨིན་མས། སངས་རྒྱས་ལུ་མཆོད་པ་ཕུལ་བ་ལས་ཀྱང་ལྷག་པའི་གི་བསོད་ནམས་བསག་ནི་ཨིན་མས། ད་སངས་རྒྱས་ལུ་བསོད་ནམས་ཕུལ་བ་དང་ཁྱད་པར་ག་ནི་བསོད་ནམས་བསག་ནི་གི་རྒྱུ་ཕུལ་བ་དང་ཁྱད་པར་ག་ནི་མེད་སྨ་རེ་ཟེར་སངས་རྒྱས་ཀྱིས་དེ་སྦེ་བཀའ་གནང་སྟེ་གི་སྦེ་སངས་རྒྱས་དགེ་འདུན་དང་བཅས་པ་སླར་རྒྱལ་བུ་རྒྱལ་བྱེད་ཀྱི་ཚལ་ནང་ལུ་བྱོན། སངས་རྒྱས་སྐུ་རྒྱབ་ཐལཝ་ད་ལུ་ཏེ་དེ་ལས་ལྷ་མཚམས་ཀྱི་སྒྲོམ་འདི་ཁ་ཕྱེ་བལྟཝ་ད་ཏེ་སྒྲོམ་གྱི་ནང་ཁོག་ནང་མོ་བུ་30ཐམ་པ་དེ་གིས་མགུ་ཏོ་འདི་དེ་ནང་ཏོག་བཙུགས་ཏེ་གི་སྦེ་འདུག་ཟེར་མས། ཏེ་དེ་ལས་མི་དགའ་བ་ཅིག་འདི་སྐྱེས་ཡི་ཟེར་མས། དེ་ལས་ད་ཨིན་དེ་ར་འབད་ས་ཅིག་རུང་སྡུག་བསྔལ་འདི་ག་ནི་ཡང་མ་འོང་ཟེར་མས། ཏེ་མོ་ར་གིས་ག་ཅི་སླབ་སྨོ་ཟེར་མས། ཀྱེ་མ། མི་གཅིག་སྐྱེས་པ་ལ་ཚེ་ཟད་པ་ཡོད་དེ། དེ་རིང་པོར་མི་ཐོགས་སོ་ཟེར། མི་གཅིག་སྐྱེས་པ་ལུ་ཤི་དགོཔ་ཐད་རི་བ་རི་ར་ཨིན། དེ་ཡུན་མ་རིངམ་ར་ང་བཅས་ར་ག་ར་གི་ཐོག་ལུ་བབས་འོང་། ད་ར་འབད་ས་ཅིག་རུང་ཁོང་ཤི་སོ་ནུག་ཟེར་ད་ནུག། ད་དེ་ལས་ཚེ་འཕོས་ཏེ་གི་སྦེ་ད་འགྲོ་བ་རིགས་དྲུག་གི་གནས་ག་ཏེ་ལས་ཕར་སྐྱེ་འོང་ག་ཟེར་སྙིང་རྗེ་སྐྱེས་ཡི་ཟེར་མས། དེ་ལས་ད་མོ་གིས་དེ་ལས་མོ་འབྲས་བུ་ཐོབ་ཆེན་འདི་གིས་དེ་ལས་ད་དེ་ལས་དེ་ཚུན་ཚོད་ཀྱི་སྡུག་བསྔལ་ག་ནི་མེད་དེ་འབད་ས་ཅིག་རུང་ཏེ་མོ་གཉེན་ཉེ་བོ་གི་རིགས་འདི་ཚུ་གིས་གོ་སྟེ་གི་སྦེ་གནམ་མེད་ས་མེད་ཞེ་སྡང་ལངས་ཙིགཔ་ཟ། ཏེ་རྒྱལ་པོ་གི་དོན་དག་ག་ནི་མེད་པར་བུ་ཚུ་མ་ཧེ་བཟོད་པ་ཨ་ནི་སྦེ་བསད་དེ་གི་སྦེ་འབདཝ་ཨིན་མས་ཟེར། ཏེ་ག་ར་དམག་གི་གྲ་སྒྲིག་རྐྱབ། དེ་ལས་ཏེ་གྱི་རྐྱབ། དེ་ལས་མཚོན་ཆ་འབག་འགྱོ་བའི་སྒང་ལས་ཏེ་རྒྱལ་པོའི་འབྲུག་ཕོ་བྲང་ནང་ལས་བྱོག། དེ་ལས་ཏེ་སངས་རྒྱས་ཀྱི་སྐུ་མདུན་ལུ་སོང་། ད་དེ་ལས་ཏེ་སངས་རྒྱས་ཀྱི་སྐུ་མདུན་ལྷོད་པའི་སྒང་ལས་ཏེ་དེ་ལས་ཏེ་དམག་འདི་ཚུ་གིས་དེ་ལས་སངས་རྒྱས་བཞུགས་སའི་སྐོར་ར་རྐྱབ་སྟེ་གི་སྦེ་ཏེ་འོང་། དེ་སྦེ་འབདཝ་ད་ལུ་ད་དེའི་སྐབས་ལུ་ད་དེ་ལས་ཀུན་དགའ་བོ་གིས་རྒྱལ་པོ་གསལ་རྒྱལ་གྱིས་ལྷ་མཚམས་མའི་གི་བུ་32བསད་དགོ་མི་གི་རྒྱུ་མཚན་འདི་ག་ཅི་ཨིན་ན། ལས་ག་ཅི་བསགས་བསགསཔ་ཨིན་ན། ད་ལྷ་མཚམས་མའི་གི་སྤུན་ཆ་གཉེན་ཉེ་བོ་དེ་ཚུ་ཆ་ཁྱབ་ཀྱིས་ཏེ་ཤ་ལན་བདའ་ནི་སྦེ་དེ་ལས་ད་རྒྱལ་པོའི་ཕོ་བྲང་སྐོར་ར་རྐྱབ། རྒྱལ་པོའི་ཕོ་བྲང་ནང་ལས་བྱོག། ནཱ་སངས་རྒྱས་ཀྱི་སྐུ་མདུན་མཐོང་ས་ཅིག་རུང་ཏེ་སངས་རྒྱས་ཀྱི་ད་བཞུགས་ས་གི་གཙུག་ལག་ཁང་ཡང་སྐོར་ར་རྐྱབ་སྟེ་གི་སྦེ་ཏེ་མཐོང་ནུག། ད་ཨ་ནི་འབདཝ་ད་ལུ་ཏེ་རྒྱུ་མཚན་ག་ཅི་ཨིན་ན་རྐྱེན་ག་ཅི་ཨིན་ན། ད་དེ་ལས་ལྷ་མཚམས་མའི་གི་བུ་32པོ་འདི་གིས་དེ་ལས་ཧེ་མ་ག་ཅི་འབད་ཞིན་ན་དེ་ལས་ད་རེས་རྒྱལ་པོ་གིས་ཁོང་32སྟབས་གཅིག་སྦེ་བསད་དགོཔ་ཨིན་ན། དེ་ལས་ཏེ་རྒྱལ་པོ་ལུ་དེ་ལས་གཉེན་ཉེ་བོ་ཚུ་གིས་ད་ཁོ་བསད་ནི་སྦེ་སྐོར་ར་རྐྱབ་འོང་དགོ་པའི་གི་རྒྱུ་མཚན་ག་ཅི་ཨིན་ན། ད་དེ་ཅིག་གསུང་བཀའ་དྲིན་བསྐྱང་གནང་ཟེར་དེ་ལས་ཏེ་སངས་རྒྱས་ལུ་གསོལཝ་བཏབ་ད་ལུ་ད་སངས་རྒྱས་ཀྱིས་དེ་ལས་ཏེ་བཀའ་གནངམ་མས། དེ་ལས་ལྷ་མཚམས་མའི་གི་བུ་32པོ་འདི་ད་རེས་རྐྱངམ་ཅིག་མེན། རྒྱལ་པོ་གིས་ཁོང་སྟབས་གཅིག་ཏུ་བསད་ནི་འདི་ད་སྐྱེ་བ་500གི་བར་དུ་ལུ་དེ་ལས་ཨ་ནི་སྦེ་ར་བསད་དེ་ར་འོང་ཡི་ཟེརཝ་མས། ད་ཨ་ནི་གི་རྒྱུ་མཚན་འདི་དེ་ལས་ཏེ་ཁོང་32པོ་འདི་ཅིག་ཅར་དུ་སྟབས་གཅིག་ཏུ་ཨ་ནི་སྦེ་རོགས་ཀྱིས་བསད་ཅི་ར་དེ་འབད་དགོ་མི་གི་སྡུག་བསྔལ་མྱོང་དགོ་མི་གི་རྒྱུ་མཚན་འདི་ང་ཁྱོད་ལུ་རྒྱས་ཤིང་རྒྱས་པ་སྦེ་སླབ་གེ། ཁྱོད་ལེགས་ཤོམ་སྦེ་ཉན། སེམས་ཁ་ལུ་བསྐྱེད། དེ་བཟུམ་སྦེ་འཁོར་འདི་ནང་ཡོད་མི་གི་རྒྱལ་པོ་དང་ད་ཕྱི་ལས་རྒྱལ་པོ་ལུ་དམག་རྐྱབ་པར་འོང་མི་གི་ལྷ་མཚམས་མའི་གི་སྤུན་ཆ་ཏེ་ག་ར་ཆ་ཁྱབ་ཀྱིས་ཏེ་ལེགས་ཤོམ་སྦེ་ཉན་ཟེར་གསུངམ་ད་ད་དེ་སྦེ་ར་ཉན་འོང་ཟེར་ཞུཝ་ཨིན་མས། ཏེ་དེ་ལུ་སངས་རྒྱས་ཀྱིས་ཏེ་དེ་ལས་ཀུན་དགའ་བོ་ལུ་གཙོ་བོ་བཏོན་ཏེ་གི་སྦེ་ཏེ་བཀའ་གནངམ་ཨིན་མས། ད་དེ་འབདཝ་ད་ད་ཨ་ནི་གི་དུས་ཚོད་ཀྱི་འཁྲུལ་ཆ་འདི་གིས་མི་བཏུབ་པས། ཨ་ནི་འགྱོ་མི་བཏུབ་པས། ད་ཨ་ནི་སྦེ་འབདཝ་ད་དེ་གི་འཕྲོ་མཐུད་དོ་རུང་ནངས་པ་ཞུ་དགོ་པས། ད་དེ་གིས་ཉིནམ་གསུམ་འགོར་ནི་མས་སྨོ་གོ་ཤིག། ད་ཨ་ནི་འབདཝ་ད་ཡར་ལས་མར་ཨིན་ད་ད་རེས་བཏང་མི་འདི་ཁ་ཙ་བཏང་མི་དང་ད་རེས་བཏང་མི་འདི་གཉིས་གཅིག་ཁར་སྒྲིག་ཞིནམ་ལས་ལེགས་ཤོམ་སྦེ་གསན་སྨ་རེ། དེ་འབདཝ་ད་ཁྱེད་ཀྱིས་ད་པ་ སྤྱིར་བཏང་གི་གསུང་བཏང་དེ་མནོ་བསམ་མ་བཏང་། གསུང་བཏང་མི་དེ་ལུ་ཁག་གཉིས་ཡོད་པ། ཧེ་མ་འབདཝ་ཅིག་གསུང་བཏང་མི་ཅིག་དང་མ་འབདཝ་ཅིག་གསུང་བཏང་མི་ཅིག་སྨོ། ད་ཨ་ནི་འབདཝ་ད་དེ་དང་མི་འདྲ། ད་དེ་ལས་ང་བཅས་ར་སངས་རྒྱས་ཀྱི་མཛད་རྣམ་བསམ་གྱིས་མི་ཁྱབ་པ་ཨིན་མས། ད་ང་བཅས་ར་ཆ་ཁྱབ་ད་ནི་ཞུ་ཡི་ཉན་ཡི་ཟེར་ཡི་ར་དེ་ལས་ཡུན་ཐུང་ཅིག་བསྟན་པའི་བཀོ་བཞག་ནི་འདི་རྩ་ལས་མེན། མ་གཞི་ན་ང་ཁྱེད་ཆ་ཁྱབ་ལུ་ད་ཆོས་མ་ཧེ་ཟེར་ཅིག་ཤེས་ས་ཡི། ཁྱེད་ཀྱིས་དེ་ཚུ་ཆ་མཉམ་དེ་ལས་ཚར་རེ་ཉན་ཉན་སྦེ་བཀོ་བཞག་པ་ཅིན་གྲོགས་མི་ཚུགས་ཏེ་སྨ་རེ། ད་དེ་ལས་ང་བཅས་ར་ལོག་ཅི་ལོག་ཅི་ལཱ་འབད་དེ་གི་སྦེ་ཏེ་ཉམས་མྱོང་ཚུདཔ་ད་ལུ་ཏེ་མཁས་དྲགས་ཟེར་འགྱོ་ཡི་མེན་ན། ད་ཨ་ནི་ཡོན་ཏན་སྦྱང་ནི་འབད་ས་ཅིག་རུང་ལོག་ཅི་ལོག་ཅི་ར་སྦྱང་བ་སྦེ་ལོག་ཅི་ལོག་ཅི་ར་སྦྱང་བ་འབདཝ་ད་ཏེ་དེ་ལས་ང་བཅས་ར་གི་སེམས་ལུ་ངེས་ཤེས་མ་འདྲཝ་ཅིག་བྱུང་ཐོན། ད་ཨ་ནི་སྦེ་ག་ར་གི་ཐུགས་ལུ་ལེགས་ཤོམ་སྦེ་བསྣམས་ཉམས་སུ་ལེན། ཏེ་རང་མི་ཚེ་ཆེ་ཤེས་མི་ཚུ་གིས་ད་ཨ་ནི་སེམས་ཁར་བསྐྱེད། གཞན་ཚུ་ལུ་ཨ་ཙི་རེ་ཨ་ཙི་རེ་མ་གོ་མི་དང་མ་ཤེས་མི་ཚུ་ལུ་སླབ་བྱིན་འབད་བ་ཅིན་ང་ཁྱེད་ལུ་ཕན་ཐོགས་དོ་བཟུམ་སྦེ་ཁྱེད་ཀྱིས་སླབ་ས་ཅིག་རུང་གཞན་ལུ་ཕན་ཐོགས་པ་ཏེ་ང་བཅས་ཀྱིས་ཤེས་ཐོགས་མེན་མས་སྨོ་གོ་ཤིག། ཏེ་སངས་རྒྱས་ཀྱི་མཛད་པ་འཕྲིན་ལས་ཨིན་པས་རུང་ད་ཕར་བཀའ་འགྱུར་ནང་གི་ཆོས་ཨིན་མས། ད་ནཱ་ང་ལ་སོ་ཅིག་ང་བཅར་བ་མ་གཏོགས་ང་བཟོ་བཟོ་ཚེ་ཐེངས་ཅིག་ར་མེད་པ། ད་ནི་ཁྱེད་ར་ཚུ་གིས་འབད་ས་ཅིག་རུང་རོགས་ལུ་ཕན་ཐོགས་དགོ་པ་ཏེ་སྨ་རེ། ད་ང་བཅས་ར་སེམས་ཅན་ལུ་ཕན་བཏགས་ཕན་བཏགས་ཟེར་མི་འདི་བཞེས་དགོཔ་ཅིག་ནཱ་ད་རིས་ཉིནམ་ཅིག་ཡང་ཏེ་ད་དུས་ཕོ་ཅིག་གི་དུས་ཚོད་འདི་རྫོགས་རྫོགས་ཅིག་ར་སྨོ་གོ་ཤིག། དེ་ལས་ཏེ་ཆོས་འདི་གིས་ཕན་བཏགས་པ་ཅིན་རང་གིས་ཉམས་སུ་ལེན་ཤེས་པ་ཅིན་སངས་རྒྱས་ཀྱི་གོ་འཕང་ཐོབ་དོ་ཚུན་ཚོད་ཕན་ཐོགས་པས་མེན་ན། ད་ཨ་ནི་འབདཝ་ད་ཁྱེད་ར་ཚུ་གིས་ཕན་བཏགས་དགོ་གོ་ག། ག་ར་གིས་ད་ཐུགས་ལུ་ལེགས་ཤོམ་སྦེ་བསྣམས་ནི་བཀའ་དྲིན་བསྐྱང་གནང་ཟེར་ཞུ་དོ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག། འགྲོ་ཀུན་དགེ་རྩ་ཇི་སྙེད་ཡོད་པ་དང། བྱས་དང་བྱེད་འགྱུར་དེ་བཞིན་བྱེད་པ་དང། བཟང་པོ་སྤྱོད་ཕྱིར་དེ་འདྲ་ཡི་ས་དག། ཀུན་ནས་ཀུན་ཀྱང་བཟང་པོར་རེག་གྱུར་ཅིག། སེམས་ཅན་ནད་པ་ཇི་སྙེད་པ། མྱུར་དུ་ནད་ལས་ཐར་གྱུར་ཅིག། འགྲོ་ཡི་ནད་ནི་མ་ལུས་པ། རྟག་ཏུ་འབྱུང་བ་མེད་པར་ཤོག། བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར་ཅིག། སྐྱེས་པ་ཉམས་པ་མེད་པར། གོང་ནས་གོང་དུ་འཕེལ་བར་ཤོག། འོ་ལགས་སོ། ཆོས་སྦྱིན་སྡེ་ཚན་ནང་བཞུགས་མི་ཆོས་གྲོགས་ལྷན་རྒྱས་ཡོངས་ལུ་སྐུ་གཟུགས་བཟང་དང་བཀྲ་ཤིས་བདེ་ལེགས་ཟེར་ཞུ་དོ། ད་མདོ་སྡེ་མཛངས་བླུན་གྱི་ཆོས་བཤད་འཕྲོ་མཐུད་ལེའུ་22པ། ད་དེ་ལས་བློན་པོ་རི་དྭགས་ཀྱི་བུ་བདུན་གྱི་ལོ་རྒྱུས་འདི་སྨོ། ད་གཙོ་བོ་འདི་བློན་པོ་གི་བུ་བདུན་གྱི་ནང་ཁོངས་ནང་ལས་བུ་ཆུང་ཤོས། ཏེ་བུ་ཆུང་ཤོས་འདི་གི་མནའམ་འདི་གི་ལོ་རྒྱུས་མང་སུ་སྦེ་ར་ཐོན་སྨོ། ད་དེ་ལས་འབདཝ་ད་ལུ་མནའམ་གྱི་བུ་32ཡོད་མི་འདི་ཏེ་རྒྱལ་པོ་གིས་ཆ་མཉམ་སྟབས་གཅིག་སྦེ་བསད་དེ་གི་སྦེ་ཏེ་མགུ་ཏོ་ལྟོ་འདྲོག་མི་ནང་བསྡམས་ཏེ་གི་སྦེ་དེ་ལས་མར་ཨའི་འབད་སར་བསྐྱལ་ཡི་པ་སྨོ། ད་ཨའི་འདི་གིས་ཏེ་མཐོང་ཅི་སྨོ་གོ་ཤིག། ད་ཨའི་འདི་བལྟ་སྦེ་འབད་ཤོང་། ཏེ་མོ་དེ་ཁ་ལས་སངས་རྒྱས་ཀྱི་སྐུ་མདུན་ལས་ཆོས་ཞུ། ཆོས་ཀྱི་དོན་དག་འདི་ཚུ་ལེགས་ཤོམ་སྦེ་རྟོགས་ཚརཝ་འབད་ནི་འདི་གིས་ད་མ་དགའཝ་སྦོམ་ག་ནི་ཡང་མ་སྐྱེས་པས་པ་སྨོ་གོ་ཤིག། ད་སྐྱེ་བའི་ཐ་མ་ཤི་དགོཔ་འདི་ཐད་རི་བ་རི་ཨིན་མས། ད་ཁོང་ཡང་ཉིནམ་ཅིག་ཁར་ཐུག་ཆི་ནུག། ད་ནཱ་ལས་ཕར་ལུ་འགྲོ་བ་རིགས་དྲུག་གི་སྐྱེ་གནས་བརྒྱུད་དེ་གི་སྦེ་ག་ཏེ་སྐྱེ་འོང་ག་མ་ཟེར་གྱི་ཐུགས་ཀྱི་འཁྲུལ་སྣང་ཅིག་བྱུངམ་མ་གཏོགས་ཏེ་རྒྱལ་པོ་ལུ་ད་ཞེ་སྡང་ལང་ནི་ཨིན་ལོ། ཏེ་ཨ་ནེམ་དེ་ལས་ཏེ་བུ་ཤི་སོ་ནུག་ཟེར་མྱ་ངན་འབད་ནི་ཨིན་ལོ་ཟེརཝ་དེམ་ག་ནི་ཡང་མི་བྱུང་མས་པ་སྨོ་གོ་ཤིག། ཆོས་ཀྱི་དོན་དག་འདི་གིས་ཏེ་དེ་ལས་འདུས་བྱས་ཐམས་ཅད་མི་རྟག་པ་ཨིན་པ། ཐམས་ཅད་ལས་ཀྱི་རྗེས་སུ་འབྲང་འོང་བ་ཨིན་པ་ཤེས་ནི་འདི་གིས་དེ་ལས། ད་དེའི་ཤུལ་མ་ལུ་དེ་ལས་མོ་གི་གཉེན་ཉེཝ་ཆ་ཁྱབ་ཀྱིས་ཏེ་དེ་ལས་རྒྱལ་པོ་གིས་ཉེས་པ་མེད་པར་བུ་ཚུ་མ་ཡོད་ཅིག་པ་ནི་སྦེ་བསད་ད་ཡི་ཟེར་ཆ་མཉམ་དེ་ལས་གཅིག་ཁར་བསྡོམས་དམག་སྦེ་ལོང་། ཏེ་རྒྱལ་པོའི་ཕོ་བྲང་སྐོར་ར་རྐྱབ་འོང་། རྒྱལཔོ་ཇོ་ཕར་སངས་རྒྱས་བཞུགས་སའི་གཙུག་ལག་ཁང་ནང་སོང་། ད་སངས་རྒྱས་བཞུགས་སའི་གཙུག་ལག་ཁང་ཡང་དེ་ཚུ་གིས་སྐོར་ར་རྐྱབ། ད་ཨ་ནི་བཟུམ་སྦེ་འབད་འོངམ་ད་ཏེ་དེ་ནང་ལུ་ཀུན་དགའ་བོ་གིས་ཏེ་སངས་རྒྱས་ལུ་ཞུཝ་མས་པ་སྨོ་གོ་ཤིག། ད་ལྷ་མཚམས་མའི་གི་བུ་32པོ་འདི་རྒྱལ་པོ་གིས་སྟབས་གཅིག་ཏུ་བསད་དགོ་པའི་གི་ལས་འདི་ག་ཅི་བསགས་བསགསཔ་ཨིན་ན་ཟེར། ད་ཨ་ནི་ཞུཝ་ད་ལུ་ད་སངས་རྒྱས་ཀྱིས་ད་ཨ་ནི་གི་སྐོར་ལས་མར་ལེགས་ཤོམ་སྦེ་གསུང་ནི་ཨིན་མས། ད་སངས་རྒྱས་ཟེར་མི་ནང་ཨ་ནི་སྦེ་ཡོད་པས་སྨ་རེ་ང་བཅས་ར། ད་དེ་འབདཝ་ད་ཧེ་མ་ལས་གྲ་སྒྲིག་ཏིག་ཏིག་སྦེ་རྐྱབ་ཞིནམ་ ང་བཅས་ར་བཟུམ་སྦེ་ཁོ་ལན་ཨ་ནི་སྦེ་རྐྱབ་ནི། ཁོ་དྲི་བ་ཅིག་ང་ནཱ་ལས་ཕར་ཨ་ནི་སྦེ་སླབ་ནི་ཟེར་བའི་གི་དེམ་ག་ནི་ཟེར་མི་དགོ་པས་ད། ག་ཅི་སྨོ་ཟེར་ན་ད་མེ་ལོང་ནང་ལུ་དེ་ལས་ང་བཅས་ར་གཟུགས་འདི་ག་ཏེ་ལས་ཕར་བལྟ་ས་ཅིག་རུང་ཀྲིག་ཀྲི་སྦེ་ཤར་ནི་ཡོདཔ་སྨོ། མེ་ལོང་དྭངས་འཕྲོས་ཤར་ན། ཏེ་སངས་རྒྱས་ཀྱི་ཐུགས་འདི་ཏེ་ཨ་ནི་ཉོན་མོངས་པའི་སྒྲིབ་པ་ཤེས་བྱའི་སྒྲིབ་པ་ཆ་མཉམ་དག་ཡར་སོངམ་འབད་ནི་འདི་ག་སྐབས་སུ་བབ་པ་འདི་ཆ་མཉམ་ཁྲ་ལམ་ལམ་སྦེ་སངས་རྒྱས་ཀྱི་ཐུགས་ལུ་ཤར་ཐོན་འོང་མས་ཏེ་ད། ཨ་ནི་འབད་ནི་འདི་གིས་ད་ཨ་ནི་ཁ་ཐུག་ལས་གསུང་ནི་ཨིན་མས་ཏེ། དེ་ལས་ད་ང་ལེགས་ཤོམ་སྦེ་རྒྱས་ཤིང་རྒྱས་པ་སྦེ་ར་སླབ་དགོ་ནི་མས། ད་ཁྱེད་ར་ཆ་ཁྱབ་ལེགས་ཤོམ་སྦེ་ཉན་སྨ་རེ་ཟེར་གསུངམ་མས་ད། ད་སྔོན་འདས་པའི་དུས་ནང་ལུ་མི་32་འདི་གིས་ལྷ་མཚམས་མེད་ཀྱི་བུ་32་འདི་གིས་ད་ཁོང་ར་གནམ་མེད་ས་མེད་ཀྱི་ལོ་གཞོནམ་ལང་ཚོ་དར་ལ་བབས་སྦེ་སྦེ་ཏེ་ཁོང་ར་ག་ར་འཆམ་ཏོག་ཏོ་སྦེ་འབད་མི་གི་མི་ཨ་ནི་30་ཐམ་པ་ཡོདཔ་མས། ཕོ་རྒས་དེ་ལས་བུ་ཚུ་གཞོནམ་གཅིག་གིས་གཅིག་ལུ་བློ་གཏད་གནམ་མེད་ས་མེད་དགའ་ཏོག་ཏོ་སྦེ་དེ་ལས། ད་ཨ་ནི་འབདཝ་ད་ལུ་ཏེ་ཁོང་དེ་ཨ་ནི་སྦེ་ད་གཞོནམ་སྦེ་ཏེ་ལཱ་འདྲ་མི་འདྲ་ལེ་ཤ་འབད་སྦེ་འགྱོཝ་ད། ཏེ་དེ་ལས་རོགས་སྦྱིན་བདག་གཞན་ཅིག་ནང་ལས་ཏེ་པ་ཅིག་ཨརཝ་བརྐུ་སྟེ་ཁོང་32་འདི་གིས་དེ་ལས་ཏེ་པ་འདི་བསད་ཟ་ནི་སྦེ་ཁོང་། ད་ཨ་ནི་འབདཝ་ད་ལུ་ཏེ་གཞན་ཁ་ལས་ཕར་སྟབས་བདེ་ཏོག་ཏོ་ཅིག་མ་བྱུང་པ་ཅིན་ཏེ་ཨང་རྒས་སྤྱང་ཀ་ཨ་ལུ་ཡང་མེད་མོ་ར་གཅིག་སྦེ་སྡོད་མི་ཅིག་ཡོད་མས་ཏེ་དེ་ལས། ད་ཨ་ནི་སྦེ་ས་སོང་སྟེ་གི་སྦེ་དེ་ལས་པ་ལགས་འདི་ཨ་ནི་ནང་འཁྱིད་འོང་སྟེ་གི་སྦེ་དེ་ལས་ཨང་རྒས་འདི་ད་བློ་རྐྱབ། ད་འབདན་ད་ཨ་ནི་ང་བཅས་ཀྱིས་བསད་ཟ་ནི། ད་ཁྱོད་ལུ་ཡང་ཤ་མ་བཏུབ་བཏུབ་སྦེ་བྱུང་། ད་ཁྱོད་ཀྱིས་ཡང་ང་བཅས་ཆ་རོགས་འབད་ཟེར་ཏེ་དེ་ལས་དེ་སྦེ་སླབ་པས། ད་དེ་ལས་པ་འདི་དེ་ནང་འཁྱིད་འོང་སྟེ་གི་སྦེ་བསད་ད་ནུག་པ་ཏེ། ཏེ་ཨང་རྒས་དེ་ལས་ཏེ་གནམ་མེད་ས་མེད་དགའ་དྲགས་ཏེ་དེ་ལས་ཏེ་ཨའོ་ད་མོ་སྤྱང་ཀ་སྦེ་ཟ་ནི་འཐུང་ནི་མིན་ནུག་གམ་ཏེ་དེ་ལས། ད་ཤ་ཅིག་སྦེ་ཟ་ནི་ཡོད་དེ་མནོ་སྟེ་མོ་ཡང་དགའ་རབ་མས་ཏེ་དེ་ལས། ཏེ་དེ་ལས་ཤིང་དང་ལྷོད་ཆ་ཚུ་དང་མོ་བཏོན། ཏེ་ཤ་དེ་སྦེ་ཟ་སྦེ་བཙོ། ད་དེ་ལས་ཏེ་ཁོང་གིས་ཟ་ནི་ད་ཟ་ཟཝ་ཨིན་མས། ཏེ་དེ་འབདཝ་ད་པ་འདི་བསད་རནམ་ད་ཏེ་པ་འདི་གིས་མནོ་བསམ་བཏངམ་མས་ཏེ་དེ་ལས་ཏེ་བསདཔ་ཨིནམ་ཧ་གོ་སྟེ་གི་སྦེ་ཏེ་དེ་ཁ་ལས་སེམས་ཁ་ལུ་འཁོན་འཛིན་སྐྱེས་ཏེ་དབུགས་སྐམ་སྟེ་དེ་ལས་ཏེ་ཁྱེད་ཀྱིས་ང་དོན་དག་ག་ནི་མེད་པར་བསད་ཟ་ནི་ཨིན་མས་ད། ཏེ་མ་འོངས་པའི་དུས་ནང་ལུ་ཡང་དེ་ལས་ང་རྒས་ཤོས་ཁྱེད་ཀྱིས་ང་བསད་དོ་བཟུམ་སྦེ་ར་བསད། ཏེ་ཁྱེད་སྲོག་ལུ་ཨ་ནི་སྦེ་ང་གིས་བར་དུ་གཅོད་པར་ཤོག་ཅིག་ཟེར་དེ་ལས། གལ་སྲིད་ཀྱི་ཁྱེད་དེ་ལས་ཆོས་འབད་དེ་གི་སྦེ་འབྲས་བུ་ཐོབ་སྟེ་ར་མཐོང་ས་ཅིག་ང་མི་བཞག། ད་ང་ད་ཁྱེད་བསད་ར་བསད་ནི་ཟེར་དེ་ལས་ད་ཨ་ནི་སྦེ་སྨོན་ལམ་བཏབ་བཏབཔ་ཨིན་མས་ཏེ་པ་འདི་གིས། ད་ལཱ་ཁག་འདུག་སྨོ། ང་བཅས་ར་ཆ་ཁྱབ་ད་རོགས་བསད་ཟ་བ་ཅིན་ཕགཔ་བསད་ཟ། གླང་བ་ར་ལུག་བྱ་བསད་ཟཝ་ད་ད་ཨ་ནི་ཚུ་གིས་ལན་འདྲེན་མ་ཚད་སྨོན་ལམ་ལོག་པ་ཅིག་ར་བཏབ་ས་ཅིག་རུང་ག་དེ་སྦེ་འདུག། དེ་ལས་ཨིན་མས་གོ་ཤིག་ང་བཅས། ད་ཨ་ནི་སྦེ་སྨོན་ལམ་བཏབ་འབད་ཞིནམ་དེ་ལས་ཏེ་པ་འདི་བསད། ད་ལ་ལུ་གིས་ཤ་བཙོ་ཟ། ཏེ་ལ་ལུ་གིས་མེ་བཏང་ཟ། ད་ཨ་ནི་སྦེ་དེ་ལས་ཁོང་ར་འདྲ་མི་འདྲ་ག་དགའཝ་སྦེ་ཏེ་སྤྲོ་སྟོན་ཟ། ད་ཨང་རྒས་དེ་ཤ་ཟ་ཤ་གིས་འགྲངས་ཏེ་དགའ་གནམ་མེད་ས་མེད་ཏེ་ཨའོ་ཧེ་མ་ཡང་མགྱོནམ་ལེ་ཤ་འོང་ཡི་ཟེར། ད་ད་རེས་ཁྱེད་འོང་དོ་བཟུམ་མའི་གི་མགྱོནམ་ང་དགའ་ཏོག་ཏོ་སྦེ་བཞག་མི་གི་མགྱོནམ་ཅིག་མ་འོང་ཟེར། ད་རེ་བ་ཁྱེད་ཀྱིས་ང་ལུ་ཏེ་དེ་ལས་ཕན་ཐོགས་ཅིག་མ་འོང་ཟེར་ཏེ་གནམ་མེད་ས་མེད་དགའ་ར་མས་ཏེ། ད་ཨ་ནི་གི་སྐབས་ནང་གི་དེ་ལས་ཏེ་དུས་དེའི་ཚེ་ན་གི་བ་ལགས་འདི་ག་ཨིན་སྨོ་ཟེར་བ་ཅིན་བ་འདི་ག་ཨིན་ན་ཟེར་བ་ཅིན་ད་ལྟོ་གི་ལྷ་མཚམས་མའི་གི་བུ་32་སྟབས་གཅིག་སྦེ་བསད་མི་གི་རྒྱལ་པོ་གསལ་རྒྱལ་འདི་ཨིན་ཟེར་གསུངམ་མས། ལཱ་ཁག་འདུག་པ་སྨོ་ཤིག་ད་ང་བཅས་ར། ད་དེ་ནང་གི་བ་ཨརཝ་བརྐུ་སྟེ་གི་སྦེ་དེ་ལས་བསད་མི་འདི་ག་ཨིན་ན་ཟེར་བ་ཅིན་ད་ལྟོ་གི་ལྷ་མཚམས་ཀྱི་བུ་32་པོ་སྟོབས་ཤུགས་ཡང་གནམ་མེད་ས་མེད་ཡོད། བྱད་ངོ་རིས་གནམ་མེད་ས་མེད་ཡོད། འབད་མི་ཨ་ནི་ཁོང་32་སྨོ། 32་ཀྱི་ནང་ཁོངས་ནང་ལས་བུ་ཆུང་ཤོས་ཆུང་ཤོས་འདི་མ་གཏོགས་ཏེ་གཞན་ག་ར་རྒྱུན་དུ་ཞུགས་པའི་འབྲས་བུ་ཐོབ་ཅི་ནི་འདི་སྨོ་ཤིག། ཏེ་ཨིན་རུང་ བ་དེ་གིས་ཧེ་མ་སྨོན་ལམ་བཏབ་པའི་སྒང་ལས་ར་ཁོང་འབྲས་བུ་ཐོབ་ཆེ་ས་ཅིག་རུང་ར་ང་མ་ཤི་བར་བསད་བཅུག་ཟེར་སྨོན་ལམ་བཏབ་ནི་དེ་གི་མཐུ་དེ་གིས་ཤི་ཁ་གི་སྨོན་ལམ་ཟེར་མི་ལཱ་ཁག་འདུག་ག་ང་བཅས་ར་ཆ་ཁྱབ། ད་ཨ་ནི་ཁོང་རྒྱུན་དུ་ཞུགས་པའི་འབྲས་བུ་ཐོབ་ཆེ་རུང་ཏེ་རྒྱལ་པོ་གིས་བསད་ད་ནུག་ཏེ་སྨོ་ཤིག་དེ་ལས། ད་ཨ་ནི་ལྷ་ཚངས་པའི་བུ་32པོ་དེ་རྒྱལ་པོ་གིས་བསད་དགོ་མི་རྒྱུ་མཚན་ཡང་ཨ་ནི་གསུངམ་མས། ད་ཨ་ནི་སྐབས་ནང་གི་དེ་ལས་གནསཔོ་སྦྱིན་བདག་སྦེ་འབད་མི་ཨང་རྒས་གནསཔོ་ཉ་བྱིན་ཧོད་བྱིན་ཤིང་བྱིན་འབད་མི་ག་ཨིན་ན་ཟེར་བ་ཅིན་དེ་ལས་ཨ་ནི་ལྷ་ཚངས་པ་དེ་ཨིན་ཟེར་མས། ཁོང་32པོ་དེ་ཨའི་དེ་ཨིན་ཟེར་མས། དེ་ལས་ཏེ་ང་བཅས་ར་ལས་ཀྱི་རྣམ་པར་སྨིན་པའི་གི་འབྲས་བུ་ཟེར་མི་དེ་ཏེ་འགྱུར་བ་མེད་པ། རྡོ་ཁ་ལུ་རི་མོ་བརྐོ་བརྐོཝ་བཟུམ་འབད་ནི་དེ་གིས་སྐྱེ་བ་500གི་བར་ན་ཁོ་ལུ་དེ་ལས་ཁོང་32པོ་དེ་ཨ་ནི་བ་དེ་གིས་སྐྱེ་བ་གཞན་ཅིག་ལེན་ལེན་སྦེ་ཁོང་བསད་ཅི་ཟེརཝ་མས། ད་ཨ་ནི་སྐབས་ལུ་ཨའི་དེ་དེ་ལས་ཨ་ནི་ཨང་རྒས་དེ་ད་རེས་ནངས་པ་ལྷ་ཚངསམ་ཟེར་མི་དེ་དེ་ལས་ཨ་ནི་སྦེ་འོང་ཡི་ཟེརཝ་མས། མོ་ཡང་བུ་རོགས་ཀྱིས་བསད་དེ་གི་སྦེ་སྡུག་བསྔལ་མྱོང་། ཁོང་ཡང་རོགས་ཀྱིས་བསད་དེ་གི་སྦེ་སྡུག་བསྔལ་མྱོང་སྟེ་དེ་ལས་ད་ཨ་ནི་འབད་ནི་དེ་གིས་རྟག་བུ་ན་བུ་ར་དེ་ལས་མོ་ཡང་ཤ་འགྲང་དགའ་འབད་ནི་དེ་གིས་སྐྱེ་བ་500གི་བར་ན་ཁོ་ལུ་ཏེ་ཨ་ལུ་མ་ཤི་རོགས་ཀྱིས་བསད་མི་གི་ཨའི་འབད་དེ་གི་སྦེ་སྡུག་བསྔལ་མྱོང་ཅི་ཟེརཝ་མས། ད་ལྟོ་ལྷ་ཚངས་མ་མོ་ར་ད་སངས་རྒྱས་ཀྱི་ཆོས་ལུ་བརྟེན་ཏེ་གི་སྦེ་དེ་ལས་ད་འབྲས་བུ་ཐོབ་སྟེ་གི་སྦེ་ཏེ་དེ་ལས་སེམས་ལུ་སྡུག་བསྔལ་མེད་པ་མ་གཏོགས་ངོ་མ་ར་ད་ལྟོའི་བར་ན་ཁོ་ཡང་རང་གི་བུ་ཚུ་མ་ཤི་བརྗོད་དེ་རྒྱལ་པོ་གིས་བསད་ད་ཡི་ཟེར་གསུངམ་མས། དེ་ལས་ཏེ་ཀུན་དགའ་བོ་གིས་དེ་ལས་དོ་རུང་ཕྱག་ཐལ་མོ་སྦྱར་ཏེ་གི་སྦེ་བཅོམ་ལྡན་འདས་ལུ་ཞུཝ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ཏེ་བསོད་ནམས་ག་ཅི་བསགས་ཞིན་ན་རིགས་ཆེ་ཞིང་མཐོ་བ་ལོངས་སྤྱོད་དང་ལྡན་པ་གནམ་མེད་ས་མེད་ཀྱི་གྱད་སྟོབས་པོ་ཆེ་གི་དཔའ་བརྟུལ་དང་ལྡན་པ་སྦེ་སྐྱེ་མི་དེ་ག་ཅི་ཨིན་ན་ཟེར་ཞུཝ་ད་དོ་རུང་ཏེ་བཅོམ་ལྡན་འདས་ཀྱིས་གསལ་འགྲིབ་མེད་པར་མཁྱེན་ཏེ་གི་སྦེ་དེ་ལས་ད་བཅོམ་ལྡན་འདས་ཀྱིས་གསུངམ་ཨིན་མས། ད་དེ་ཡང་རྒྱུ་མེད་རྐྱེན་མེདཔ་རྩ་ལས་མེན། ཁོང་ཨ་ནི་སྦེ་ཕྱུགཔོ་སྦེ་འགྱོ་མི་དང་ལུས་སྟོབས་རྩལ་དང་ལྡན་པ་དང་ད་ཨ་ནི་སྦེ་འབད་མི་དེ་རྒྱུ་དང་རྐྱེན་ཡོད་ཟེར། སྔོན་འདས་པའི་དུས་ནང་ལུ་སངས་རྒྱས་འོད་སྲུང་འཇིག་རྟེན་གྱི་ཁམས་ནང་བྱོན་མི་སྐབས་ལུ་ཨང་རྒས་དཀོན་མཆོག་གསུམ་ལུ་དད་པ་ཡོད་མི་ཅིག་ཡོད་ཟེར་མས། ད་དེ་གིས་ཏེ་དེ་ལས་ང་བཅས་འབད་བ་ཅིན་དྲི་ཞིམ་པའི་གི་རིགས། ད་དེ་ལས་ང་བཅས་ར་སྤོས། ད་དེ་བཟུམ་སྦེ་དེ་ལས་ཏེ་ཙན་དན་ག་བུར་ལ་སོགས་པའི་གི་དེ་ལས་ད་ཨ་ནེམ་དྲི་ཞིམ་ཏོག་ཏོ་ལེ་ཤ་མྱོང་སྟེ་གི་སྦེ་དེ་ལས་ད་ཨ་ནི་ལུ་དེ་ལས་མཆོད་རྟེན་ཁ་ལུ་ང་བཅས་འབད་བ་ཅིན་དག་པ་སྦེ་ཡོད། ད་དེ་ཚུ་མཆོད་རྟེན་ཁ་ལུ་དམ་སྐུ་དཀར་ཚུ་དེ་ལས་དྲི་བཟང་ཕུལ་འབད་འདུག་ག། ད་ཨ་ནི་བཟུམ་སྦེ་ཕུལ་དོ་ཡོད་མས། ཨང་རྒས་དེ་གིས་ད་ཨ་ནི་ཕུལ་འབདཝ་མས། དེ་ལས་ད་དེ་ལས་ཕར་ལམ་གྱི་བར་ན་ཁོ་ལུ་ད་ཨ་ནི་མཆོད་རྟེན་སྦོམ་ཅིག་ཡོད། ད་ཨ་ནི་ཁ་ལུ་ཨང་རྒས་དེ་གིས་ཨ་ནི་ཕུལ་སྡོདཔ་ད་ལུ་ད་ཨ་ནི་ད་རེས་རྒྱལ་པོ་གིས་བསད་མི་གི་ལྷ་ཚངས་པའི་བུ་32པོ་དེ་གིས་ད་སྐྱེ་བ་གྱངས་ཁ་མ་ཆོད་པའི་གོང་ལུ་མེན་པར་སྨོ་ཟེར་ད་སངས་རྒྱས་འོད་སྲུང་གི་ཏེ་དེ་ལས་བསྟན་པ་ལུ་ཨིན་མས། དེ་ལས་ད་ཨ་ནི་མི་32པོ་དེ་ད་ཨ་ནི་ཨང་རྒས་དེ་མཆོད་རྟེན་ལུ་སྐུ་དཀར་ཕུལ་དྲི་བཟང་ཕུལ་སྡོད་ས་ལྷོད་དེ་གི་སྦེ་དེ་ལས་ད་རྒན་མོ་གིས་དེ་ལས་ཨང་རྒས་དེ་གིས་མཆོད་རྟེན་ལུ་སྐུ་དཀར་ཕུལ་དྲི་བཟང་ཕུལ་གྱི་ཆ་རོགས་འབད་དེ་གི་སྦེ་དེ་ལས་ཏེ་ཁོང་ཆ་ཁྱབ་ཀྱིས་དེ་ནང་ལུ་མཆོད་རྟེན་ལུ་དྲི་བཟང་དང་དེ་ཚུ་ལེགས་ཤོམ་སྦེ་ཕུལ་ཟེར་མས། དེ་ལས་ད་ཨང་རྒས་དེ་གིས་དེ་ལས་མི་32པོ་དེ་གིས་ད་ངེའི་ཆ་རོགས་འབད་དེ་གི་སྦེ་ད་མཆོད་རྟེན་ལུ་སྐུ་དཀར་དང་དྲི་བཟང་དེ་ཚུ་ལེགས་ཤོམ་སྦེ་ཕུལ་ཚུགས་ཅི། ད་ཨ་ནི་གི་བསོད་ནམས་དེ་གི་མཐུ་ལུ་བརྟེན་ཏེ་གི་སྦེ་ང་བཅས་སྐྱེ་བ་དང་ཚེ་རབས་ག་ཏེ་ལས་ག་ཏེ་སྐྱེས་ཏེ་འབད་ས་ཅི་རུང་འཇའ་ཆི་ཆི་བཟོ་ལེགས་ཏོག་ཏོ་འཇའ་རིསམོ་ང་བཅས་ལེགས་པ་མཐུ་རྩལ་དང་ལྡན་པ་འདི་གནམ་མེད་ས་མེད་ཀྱི་ཁེ་ཀོ་ཡོད་མི་ཨ་ནེམ་ཅིག་ལུ་སྐྱེ་བཅུག་ཅིག་ ཟེར་སྨོན་ལམ་བཏབ་ཅི་ཟེར་མས། ད་ཁོང་གིས་དེ་ལས་གནམ་མེད་ས་མེད་དགའ་དྲགས་ཏེ་ཁོང་ཡང་ཨ་ནི་བཟུམ་སྦེ་དེ་ལས་ད་མཆོད་རྟེན་ལུ་སྐུ་དཀར་ཕུལ། དྲི་བཟང་ཕུལ། ཨ་ནི་གི་ལཱ་འབད་བ་ལུ་བརྟེན་ཏེ་གིས་སྦེ་དེ་ལས་ཏེ་ད་ང་བཅས་ཡང་ཨ་ནི་བཟུམ་སྦེ་ར་འགྱོ་བཅུག་ཅིག་ཟེར་སྨོན་ལམ་བཏབ། ད་ང་བཅས་ཆ་ཁྱབ་སྦེ་ཨ་ནེམ་ཅིག་དགེ་བ་འབད་ཚུགས་མི་འདི་ཏེ་ཨང་རྒས་འདི་གི་བསོད་ནམས་ཀྱི་མཐུ་ལུ་བརྟེན། ཨང་རྒས་འདི་གིས་ཆ་རོགས་འབད་བ་ལུ་བརྟེན་ཏེ་གིས་སྦེ་ཨིན། ག་ཏེ་ལས་ག་ཏེ་ལུ་སྐྱེས་ཏེ་འབད་ས་ཅི་རུང་ང་བཅས་རིགས་མཐོ་བ་བཙན་ཞིང་ཕྱུག་པ་ལོངས་སྤྱོད་དང་ལྡན་པ། ཨང་རྒས་འདི་དེ་ལས་དུས་རྟག་བུ་རྒྱུན་དུ་ར་ང་བཅས་ཨའི་སྦེ་སྐྱེ་བཅུག་ཅིག། ང་བཅས་ཀྱིས་དེ་ལས་དེ་གི་བུ་སྦེ་སྐྱེ་ཞིན་ན་དུས་རྟག་ཏུ་སངས་རྒྱས་དང་མཇལ། སངས་རྒྱས་ཀྱི་སྐུ་མདུན་ལས་དམ་པའི་ཆོས་ཐོས། ད་ཨ་ནི་བཟུམ་མའི་གི་ཏེ་དེ་ལས་ཆོས་ཉན་ཏེ་གིས་སྦེ་འབྲས་བུ་ཐོབ་འབད་ནི་དང་འབྲལ་བ་མེད་པར་འོང་བཅུག་ཅིག་ཟེར་སྨོན་ལམ་བཏབ་ཅི་ཟེར་མས། དེ་ལས་ད་རྒན་མོ་འདི་གིས་དེ་ལས་ཨང་རྒས་འདི་གིས་དེ་ལས་འོ་ང་བཅས་ག་ར་གིས་ར་སྨོན་ལམ་བཏབ་དོ་བཟུམ་སྦེ་ར་འགྲུབ་བཅུག་ཅིག་ཟེར་སླབ་ཅི་ཟེར་མས། ད་ཨ་ནི་འབད་ནི་འདི་གིས་ཚེ་རབས་500ཡི་བར་དུ་ལུ་དེ་ལས་ཁོང་ཆ་ཁྱབ་སྦེ་ག་ཏེ་ལུ་སྐྱེས་ཏེ་ར་འབད་ས་ཅི་རུང་དེ་ལས་རིགས་མཐོ་བ་རྒྱུ་ནོར་ཕྱུག་པ་ཨ་ནི་བཟུམ་ལུ་སྐྱེས་ཡི་ཟེར་མས། ད་ཨ་ནི་གི་སྐབས་ཀྱི་དེ་ལས་ཨང་རྒས་འདི་མཆོད་རྟེན་ལུ་སྐུ་དཀར་ཕུལ་དྲི་བཟང་ཕུལ་འབད་མི་འདི་ད་ལྟོ་གི་ཨ་ལུ་གི་ཨའི་ལྷ་ཚངས་མ་འདི་ཨིན། ད་དེའི་དུས་ནང་གི་དེ་ལས་སྐུ་དཀར་ཕུལ་རོགས་འབད་དྲི་བཟང་ལ་སོགས་པ་ཕུལ་རོགས་འབད་མི་གི་མི་32འདི་ད་ལྟོ་རྒྱལ་པོ་གི་སྲས་མོ་གི་ཁོང་32འདི་ཨིན་ཟེར་གསུངམ་མས། འོ་ད་སངས་རྒྱས་ཀྱིས་ཁོང་32འདི་རྒྱལ་པོ་གི་སྲས་ནི་གི་རྒྱུ་དང་རྐྱེན་ཡོད་པ་སངས་རྒྱས་ཀྱིས་གསུངས་མི་འདི་ད་དེ་ལས་དམག་འདི་ཚུ་གིས་གོ་འབད་ཞིནམ་ལས་དེ་ལས་ཏེ་སངས་རྒྱས་ཀྱི་གསུང་འདི་ཁོང་ར་གིས་ལེགས་ཤོམ་སྦེ་གོ་འབད་ཞིནམ་ལས་དེ་ལས་ཏེ་ཁོང་ཆ་ཁྱབ་སྦེ་ཡ་ད་ང་བཅས་ཙིགཔ་ཟ་དགོཔ་མིན་ནུག། ཏེ་ཁོང་32འདི་གིས་ཧེ་མ་རོགས་ཏེ་འབག་སྟེ་བསད་ནུག་པ། ཏེ་ད་ཨ་ནི་གི་ལན་ཆགས་ཨིན་མས། ཏེ་སངས་རྒྱས་ཀྱིས་གསུངས་ཏེ་ཟེར་མནོ་བསམ་བཏང་སྟེ་གིས་སྦེ་ག་ར་ཞེ་སྡང་ཞི། དེ་རུ་རྒྱལ་པོ་ལས་ཉེས་པ་མིན་ནུག་ཟེར། ད་ཨ་ནི་འབད་ནི་འདི་གིས་དེ་ལས་ཏེ་རྒྱལ་པོ་ལུ་བཤགས་པ་ཕུལ། ཁོང་ཆ་ཁྱབ་ད་ངོ་མ་ཁྲེལ་ཟེར་ཨ་ནི་སྦེ་འབད། ད་དེ་ལས་མི་ཨ་ནི་ཚུ་གིས་ད་དེ་ལས་སྨོ་ཤིག་ད། ཁོང་32འདི་གིས་ཧེ་མ་བ་ཅི་ཨརཝ་བརྐུ་བསད་པ་གི་ཏེ་ཨ་ནི་བཟུམ་མའི་གི་རྣམ་སྨིན་དཔག་ཏུ་མེད་པ་མྱོང་ཅི། ཏེ་ད་རྒྱལ་པོ་མྱོང་ནུག་ཟེར་མས། ད་རྒྱལ་པོ་གསལ་རྒྱལ་འདི་ཏེ་ང་བཅས་ར་ག་ར་གི་རྒྱལཔོ་ཨིན། ཏེ་དེ་འབད་ནི་འདི་གིས་ཏེ་ང་བཅས་ཀྱིས་རྒྱལ་པོ་ལུ་ད་ལོག་ཅི་ར་བཤགས་པ་ཕུལ་ནི་ཨིན། ང་བཅས་ཀྱིས་རྒྱལ་པོ་ལུ་གནོདཔ་མི་བཀལ། ཏེ་མཚོན་ཆ་ཡང་བཀོ་བཞག་སྦེ་ཏེ་རྒྱལ་པོ་ལུ་བཤགས་པ་ཕུལ་ཟེར། ཏེ་རྒྱལ་པོ་གིས་ཁོང་ལུ་དེ་ལས་ཏེ་ནཱ་ལས་ཕར་ཁྲིམས་བཅད་པ་ལ་སོགས་པ་དེ་མེ་ག་ནི་མ་འབད་ཟེར་མས། ད་དེའི་སྐབས་ལུ་བཅོམ་ལྡན་འདས་ཀྱིས་ད་སྔོན་བྱུང་ཡི་གི་ལོ་རྒྱུས་དེ་དང་དེ་ལས་ད་དེ་ན་ཡོད་པའི་གི་འཁོར་ཆ་ཁྱབ་ལུ་དམ་པའི་ཆོས་དེ་རྒྱས་ཤིང་རྒྱས་པ་སྦེ་སྟོན། ག་དེ་སྦེ་ཟེར་བ་ཅིན་དགེ་བའི་ལས་ཟེར་མི་དེ་དེ་ལས་ང་བཅས་ར་གིས་བརྩོན་འགྲུས་བསྐྱེད་དེ་གིས་སྦེ་སྒྲུབ་དགོཔ་འདི་གནམ་མེད་ས་མེད་གལ་ཆེ་དྲགས་ཨིན་ཟེར་གསུངས་མས། མི་དགེ་སྡིག་པའི་ལས་ཟེར་མི་ང་བཅས་ར་གིས་བརྩོན་ཤུགས་བསྐྱེད་དེ་གིས་སྦེ་སྤང་དགོཔ་ཅིག་ཨིན། ད་དེ་བཟུམ་སྦེ་དེ་ལས་ང་བཅས་ར་སྡུག་བསྔལ་གྱི་བདེན་པ། ཀུན་འབྱུང་གི་བདེན་པ། འགོག་པའི་བདེན་པ། ལམ་གྱི་བདེན་པ་བཞི་ཡང་མ་ཐུབ་ཐུབ་སྦེ་བསྟན་ཏེ་གིས་སྦེ་ད་དེ་ནང་སྡོད་མི་ཆ་མཉམ་གྱིས་ཆོས་འདི་ཚུ་ལེགས་ཤོམ་སྦེ་ཐོས་ཏེ་གིས་སྦེ་དེ་ལས་ཏེ་ལ་ལུ་ཅིག་གིས་རྒྱུན་དུ་ཞུགས་པ། ལ་ལུ་ཅིག་གིས་ཕྱིར་འོང་། ལ་ལུ་ཅིག་གིས་ཕྱིར་མི་འོང་། ད་དེ་ལས་རབ་ཏུ་བྱུང་སྟེ་གིས་སྦེ་དགྲ་བཅོམ་པ་ཐོབ་མི་ལེ་ཤ་ཐོན་ཡི་ཟེར་མས། བྱང་ཆུབ་མཆོག་ཏུ་སེམས་བསྐྱེད་མི་ལེ་ཤ་ཐོན་ཡི་ཟེརཝ་ཨིན་མས། ད་ཨ་ནི་འབདཝ་ད་ང་བཅས་ར་ལས་དང་ལས་ཀྱི་འབྲས་བུ་ཟེར་མི་འདི་དོ་རུང་ང་བཅས་ར་གིས་ཕྲང་ཕྲང་ར་དེ་ལས་གོ་བ་ཕར་གཏིང་ནང་མ་འཛུལ་བར་ཤ་གོ་བ་གཏིང་ནང་འཛུལ་དགོ་སྨ་རེ། ཏེ་ཆོས་ནང་ལས་ཐོནམ་མས་ཟེར་སངས་རྒྱས་ཀྱིས་གསུངས་སོཔ་མས་ཟེར་མི་རྐྱངམ་ཅིག་སྦེ་མནོ་བསམ་བཏང་མ་སྡོད་ས་སྨ་རེ། ད་ཤེས་ལེགས་ཤོམ་ཅིག་གོ། སངས་རྒྱས་ཀྱིས་གསུངས་ཟེར་མི་འདི་ར་ང་བཅས་ར་ཧ་གོ་དགོ། ག་ཅི་སྦེ་གསུངམ་མས། སེམས་ཅན་ལུ་ལཱ་ཨ་ནི་འབད་བ་ཅིན་སྡིག་པ་ཨ་ནི་ཉེན་ཁ་ཨ་ནི་ཡོད། ལཱ་ཨ་ནི་འབད་བ་ཅིན་ཕན་པ་ཨ་ནི་སྦེ་ཡོད་ཟེར་ཁོ་ར་གིས་མཁྱེན་ཞིན་ན་ཁོ་ར་གི་ཁེ་ཕན་ལུ་མེན་མ་ཤེས་ན་ང་བཅས་སེམས་ཅན་གྱི་ཁེ་ཕན་ལུ་གསུངམ་མས་ས། ཁོ་ག་དེ་སྦེ་མཁྱེནམ་ཟེར་ད་ལྟོ་སླབ་དོ་བཟུམ་སྦེ་ར་དེ་ར་ཁ་ཙ་མེ་ཞུ་ཡི་སྨོ། མེ་ལོང་དྭངས་འཕྲོས་འཕྲོས་སྦེ་ཆ་བཞགཔ་ཅིག་ནང་ཁོ་ན་ལུ་ཏེ་ང་བཅས་ར་གི་གདོང་ཁ་ལས་ཕར་གཡས་དང་གཡོན་དང་རྒྱབ་དང་ག་ཏེ་ལས་ཕར་སྟོན་ས་ཅིག་རུང་ཏེ་དེའི་ནང་ཁོ་ན་གཟུགས་བརྙན་ག་ནི་འཆར་བཏུབ་སྨོ། དེ་ལས་ཨ་ནི་སངས་རྒྱས་ཀྱི་ཐུགས་འདི་ལུ་ཨ་ནི་སྒྲིབ་པ་ཟེར་མི་འདི་རྩ་ལས་མེད་པ་ཞིན་ན་ག་ཅི་གསུང་དགོ་ས་ཅིག་རུང་ཁྲང་ཁྲང་ཁྲ་ལམ་དང་ཤར་འོང་མས་ས། དེ་ལས་ཧེ་མ་ལས་མནོ་བསམ་བཏང་བཞག་དོ་བཞག་ཞིན་ན་སླབ་དོ་བཟུམ་མེན་མ་ཤེས་ན། ཏེ་ང་བཅས་ར་གིས་འདི་ག་ཅི་སྦེ་མ་ཤེས་སྨོ་ཟེར་བ་ཅིན་ཏེ་མེ་ལོང་འདི་ག་ཅི་ལས་ནང་ཡོད་པ། དེ་འབདཝ་ད་ང་བཅས་རའི་མེ་ལོང་འདི་ཐལ་བ་གིས་སྤུར་ཆི་ནུག་པ། དེ་ལས་ཏེ་མེ་ལོང་ཨིན་དེ་འབད་ས་ཅིག་རུང་མེ་ལོང་འདི་ཐལ་བ་གིས་སྤུར་དུ་པ་གིས་སྤུར་ཆི་བ་ཅིན་ཏེ་ག་ལས་ཕར་བལྟ་ས་ཅིག་རུང་རང་གི་གདོང་ལྟ་རུང་མི་མཐོང་སྨོ། ག་ལས་ཕར་བལྟ་ས་ཅིག་རུང་མི་མཐོང་། ཏེ་ད་ཨ་ནི་ང་བཅས་ཀྱིས་དེ་ལས་ཕར་མཐོང་དགོ་མི་འདི་མ་མཐོང་མཐོང་མི་དགོ་མི་འདི་མཐོང་སྟེ་ཡོད་པ། དེ་ལས་ད་ཨ་ནི་འབད་ནི་འདི་སངས་རྒྱས་ཀྱིས་དགེ་བ་སྡིག་པ་ཟེར་གསུངས་པའི་རྒྱུ་མཚན་འདི་ར་ག་ཅི་སྨོ། དགེ་བ་ཟེར་མི་འདི་ལཱ་ལེགས་ཤོམ་ལུ་གསུངམ་ཨིན་མས། སྡིག་པ་ཟེར་མི་འདི་ལཱ་བྱང་ཉེས་ལུ་གསུངམ་ཨིན་མས། ཏེ་དགེ་བ་ཟེར་མི་འདི་འབདཝ་ད་ལཱ་ལེགས་ཤོམ་འབད་བ་ཅིན་གྲུབ་འབྲས་ལེགས་ཤོམ་ཐོན་མི་སྨོ། དེ་ལས་དཔེར་ན་ང་བཅས་ར་ཐོག་ཅིག་འོག་མ་བཏབ་ས་ཅིག་རུང་ད་ས་ལེགས་ཤོམ་དེ་ནང་ཆུ་ལེགས་ཤོམ་འབག་ལུད་ལེགས་ཤོམ་སྦེ་བླུག་ལཱ་ལེགས་ཤོམ་སྦེ་འབད་སོན་ལེགས་ཤོམ་འདི་བཏབ་ད་ཡར་ལེགས་ཤོམ་སྦེ་འཚོ་འོང་མས་སྨོ་གོ། དེ་ལས་ང་བཅས་ར་ད་དེ་ནང་ལུ་ས་གཞི་བྱང་ཉེས་ཆུ་དང་ལུད་ཡང་མ་བླུག་ལཱ་ཡང་ལེགས་ཤོམ་མ་འབད་སོན་འདི་དེ་ལས་མེ་ཚིག་ཚིགཔ་བཟུམ་འབུ་པ་ཟ་ཟ་བཟུམ་དེ་ནང་བཏབ་པ་ཅིན་སྐྱེ་མི་བཏུབ་མེན་ན། དེ་ལས་ང་བཅས་ར་ཨ་ནི་བཟུམ་སྦེ་དེ་ལས་ང་བཅས་ར་ད་ང་བཅས་ར་གིས་ལཱ་འདི་བྱང་ཉེས་འབད་ད་པ་ཅིན་གྲུབ་འབྲས་ལེགས་ཤོམ་ཐོབ་རུང་མི་ཐོབ་པ། ཏེ་དེ་ལས་ཏེ་ལཱ་འདི་ལེགས་ཤོམ་འབད་བ་ཅིན་ཏེ་གྲུབ་འབྲས་འདི་ལེགས་ཤོམ་ཐོན་སྨོ་ཤིག། ད་ཨ་ནི་འབདཝ་ད་ལས་དགེ་སྡིག་དགེ་སྡིག་ཟེར་མི་འདི་ར་དགེ་བ་དང་སྡིག་པ་ཟེར་མི་འདི་ལེགས་ཤོམ་འདི་ལུ་དགེ་བ་ཟེར་མིང་བཏགས་བཞག་བཞགཔ་མས། བྱང་ཉེས་འདི་ལུ་སྡིག་པ་ཟེར་མིང་བཏགས་བཞག་བཞགཔ་ཨིན་མས། ད་ཨ་ནི་གིས་དེ་ལས་གྲུབ་འབྲས་ག་ཅི་འོངམ་ཨིན་ན་ང་བཅས་ར་གིས་ཤེས་ར་ཤེས་པ། ད་ཨ་ནི་ལས་འབྲས་ང་བཅས་ཤེས་ར་ཤེས་དགོ། ལེགས་ཤོམ་ཤེས་དགོ། ཏེ་ང་བཅས་ལས་འབྲས་འདི་ལེགས་ཤོམ་མ་ཤེས་པ་ཅིན་ཉེན་ཁ་སྦོམ་ར་ཡོད། རོགས་ཀྱི་གདོང་གི་ཚིག་མ་ཧེམ་སླབ་ནི་ཕར་བཞག་མིག་ཏོ་ཅིག་ར་མ་འདྲཝ་སྦེ་བལྟ་ས་ཅིག་རུང་ཏེ་རོགས་ཀྱི་སེམས་ཁར་ཕོག་པས་མེན་ན། དེ་ལས་ག་ཅི་སྨོ། ཨ་ནི་མིག་ཏོ་མ་འདྲཝ་བལྟ་བལྟ་བའི་འབྲས་བུ་འདི་ད་ལྟོ་ར་སྨིན་ནི་འོང་མས་མེན་ན། དེ་ལས་མིག་ཏོ་མ་འདྲཝ་སྦེ་བལྟ་ཁ་མ་ཧེམ་ཅིག་སླབ་ཤིག། ཏེ་ཕི་ལས་ག་ཅི་སླབ་འོང་། དེ་ལས་ཏེ་ད་དེ་ལས་ག་ཅི་འབད་བ་ཅིན་ཁྱོད་སྦེ་སོང་ཨིན་མས་གོ་ཤིག། དེ་ལས་ང་བཅས་ར་ཉེན་ཁ་ག་ཅི་འདུག། དེ་ལས་གདོང་མཐོངམ་ཅིག་འཛུམ་སེ་སེ་འབད་བ་ཅིན་ཕི་གིས་འཛུམ་སེ་སེ་འབདཝ་མས་མེན་ན། དེ་ལས་ང་བཅས་ར་ཏེ་ནཱ་ལས་ཕར་དེ་ལས་ཟ་ནི་འཐུང་ནི་ཅིག་གདོང་མ་ཁམ་ཏོག་བཟུམ་ཅིག་སྟོན་པ་ཅིན་ཏེ་ཕར་ལས་དེ་ལས་ཏེ་བ་ཉིན་ན་ཤེས་ཡོད་པའི་ས་སོ་ད་སྟོན་མས་མེན་ན། དེ་ལས་ང་བཅས་ར་ཏེ་སྡོད་སྡོད་པའི་བར་ན་ཁོ་ར་དེ་ལས་ཧེ་མ་འབྲེལ་བ་ལ་མེད་པའི་མི་འཆམ་ཏོག་ཏོ་འགྱོཝ་མས་མེན་ན། ཨ་ནི་ཚུ་ཆ་མཉམ་ལས་འབྲས་ཨིནམ་ང་བཅས་ར་གིས་ཤེས་དགོ། ད་ཨ་ནི་འབདཝ་ད་ལས་རྒྱུ་འབྲས་ཟེརཝ་ད་ཆོས་ཆོས་ཟེརཝ་ད་དེ་ཆ་མཉམ་སངས་རྒྱས་ཀྱིས་བཟོ་ཞིན་ན་ང་བཅས་ལུ་སྟོན་དོ་བཟུམ། ཏེ་ང་བཅས་ནང་པ་སངས་རྒྱས་པའི་གི་རྒྱལ་ཁབ་ཟེར་བའི་སྒང་ལས་ང་བཅས་ད་ཕྱི་པའི་གི་ཡོན་ཏན་ག་ནི་མ་ཤེས་པ་ཞིན་ན་ཨ་ནི་བཟུམ་ཅིག་ལུ་དེ་ལས་ཏེ་ཧེ་མ་གི་གསུང་བཟུམ་སྦེ་ཞིན་ན་སླབ་མི་གིས་སླབ་ཉན་མི་གིས་ཉན་སྡོད་དོ་བཟུམ་སྦེ་མནོ་བསམ་མ་བཏང་། ད་ད་རེས་ནངས་པ་རུང་བོད་ཀྱི་བླ་མ་ད་སྤྱིར་བཏང་བྱེ་བྲག་དེ་ནང་ཁོ་ན་ལས་སྐྱབས་ཡུལ་ཏཱ་ལའི་བླ་མ་གིས་འཛམ་གླིང་རྒྱལ་ཁབ་ཡོངས་ནང་ལུ་ཕར་ལུ་ཏེ་ནང་པ་སངས་རྒྱས་པའི་གི་ཆོས་འདི་གི་དེ་ལས་གོ་བརྡ་སྤྲོད་འོང་མི་ག་ལས་མི་མ་ཧེ་ཟོབ་ཅིག་ནང་པ་སངས་རྒྱས་པའི་ཆོས་ལུ་ཡིད་ཆེས་ཀྱིས་ནང་པ་སངས་རྒྱས་པའི་ཆོས་འབད་མི་མ་ཧེ་ཟོབ་ཐོན། ཐ་ན་ཚན་རིག་པ་འདི་ཚུ་གིས་ཕྱི་གི་དངོས་པོ་གི་ཐོག་ལུ་དཔྱད་ནི་འདི་ད་ཁོང་གིས་གནམ་མེད་ས་མེད་དཔྱད་དེ་གིས་སྦེ་ད་ལོ་ངོ་ཡོདཔ་ཅིག་ད་500 600ཁ་ལས་ཕར་ཡར་སོང་ནུག་སྨོ་གོ། ད་ཚར་གཅིག་བ་ཚར་གཅིག་ཁེབ་ཚར་གཅིག་བ་ཚར་གཅིག་ཁེབ་སྦེ་གནམ་མེད་ས་མེད་དཔྱད་པ་དང་ག་དེ་སྦེ་འབད་དེ་ད་གནམ་མེད་ས་མེད་ཀྱི་དེ་ལས་འདྲོག་སི་སི་ལས་འགོ་འདྲོག་སི་སི་གི་མཚོན་ཆ་དགའ་ཏོག་ཏོ་ལས་འབདན་དགའ་ཏོག་ཏོ་གི་འཕྲུལ་ཆས་ལ་སོགས་པ་འདྲ་མི་འདྲ་གསོ་བ་དང་དེ་ལས་ཏེ་སྨན་གྱི་རིགས་ལ་སོགས་འདྲ་མི་འདྲ་ག་དེ་ཚུན་ཚོད་སེམས་བསྐྱེད་བདག་མ་ཟུན་ག་དེ་ཚུན་ཚོད་འདུག། དེ་ལས་སྨོ་ཤིག་ང་བཅས་ཨ་ནི་བཟུམ་སྦེ་འབད་སོང་། དེ་འབདཝ་ད་དེ་ལས་ཁོང་ཕྱི་དངོས་པོའི་ཐོག་ལུ་དཔྱད་མི་དེ་སྦེ་ཟེར་དེ་སྦེ་ནང་སེམས་ཀྱི་དཔྱད་པ་དེ་ལུ་ཁོང་གིས་ཨ་ནེམ་ཅིག་འབད་མ་ཚུགས་པར་སྡོད་ནུག་མས། ད་སེམས་ཀྱི་ཐོག་ལུ་དཔྱད་ནི་འགོ་བཙུགས་དེས་པ། ཏེ་ཨ་ནི་བཙུགས་པའི་སྒང་ལས་ཨིན་ཅི་མིན་ཅི་ནང་པའི་ཆོས་དང་འབྲེལ་བ་འཐབ་མ་གཏོགས་ཏེ་དེ་ལས་ད་ཁོང་གིས་འབད་མ་ཚུགས་པར་སྡོད། ད་ནང་པའི་ཆོས་ལུ་གནམ་མེད་ས་མེད་ཡིད་ཆེས་སྐྱེ་མི་ཐོན་དེས་མེན་ན། དེ་ལས་ཁོང་ལུ་ཁོང་གིས་ནཱ་ལས་རྩ་ལས་ར་དཔྱད་མ་ཚུགས། ཁོང་གིས་ནཱ་ལས་རྩ་ལས་ར་ཐོན་ནི་མེདཔ་འདི་ཚུ་ཏེ་ནང་པའི་ཆོས་འདི་ནང་ལས་ཧེ་མ་ལས་སངས་རྒྱས་ཀྱིས་དཔྱད་པ་བཏང་གསུངས་གསུངསམ་གནམ་མེད་ས་མེད་ཡོད་ནི་འདི་གིས་ཏེ་ནང་པའི་ཆོས་ལུ་ཡིད་ཆེས་སྐྱེ་མི་གནམ་མེད་ས་མེད་ཐོན་དེས། དེ་ལས་ཏེ་ད་ཨ་ནི་བཟུམ་སྦེ་ཁོང་པ་ཚན་རིག་པ་མཁས་པ་ཅིག་གིས་ཏེ་དེ་ལས་སླབ་སླབ་ཅི་འདུག། ཏེ་དེ་ལས་ཏེ་བར་དོ་ཐོས་གྲོལ་བཟུམ་འདི་ཏེ་ཁོ་རྟོགས་ཚར་ཡི། ག་ཅི་སྨོ་ཟེར་བ་ཅིན་སྐྱེ་བ་སྔ་ཕྱི་གི་རྣམ་གཞག་འདི་ཁོང་གིས་ཁས་མི་ལེན་མས་པ། ཏེ་དེ་ལས་ཏེ་ཁས་མ་ལེན་འདི་གིས་དེ་ལས་ཁོང་དེ་གི་རྒྱུ་མཚན་མི་ཤེས་པས། སྐྱེ་བ་སྔ་ཕྱི་གི་རྣམ་གཞག་ཁས་ལེན་རུང་ལེན་མ་ལེན་རུང་མ་ལེན། ཏེ་སེམས་འདི་དེ་ལས་ང་བཅས་ར་གིས་ག་ཏེ་ལས་འོངམ་ཨིན་ན། ག་ཏེ་ལས་ཕར་འགྱོཝ་ཨིན་ན། དེ་གིས་ལཱ་ག་ཅི་འབདཝ་ཨིན་ན། ཕན་པ་ག་ཅི་ཡོདཔ་ཨིན་ན། གནོད་པ་ག་ཅི་ཡོདཔ་ཨིན་ན། སེམས་འདི་གི་ཐོག་ལུ་ལཱ་འབདཝ་ད་ལུ་དེ་ལས་དེ་གི་གྲུབ་འབྲས་འདི་བཟང་ངན་གྱི་ཁྱད་པར་ག་ཅི་ཨིན་ན་འདི་ཏེ་མ་གཞི་ལས་ར་ད་ཁོང་ཅིག་ཨིན་ནི་འགོ་བཙུགས་མས་པ། དེ་ལས་ཏེ་ཨ་ནི་ཁོང་ཨིན་ན་ཧེ་མ་ཐོན་ན་མ་ཐོན་མས། ད་རེས་ནངས་པ་ཁོང་རའི་དཔྱད་ས་ཅིག་རུང་མཚམས་ཚོད་ཅིག་ལས་བརྒལ་ཕར་ཕྱིན་མི་ཚུགས་པས། དེ་ཨ་ནི་ཆ་མཉམ་ནང་པ་སངས་རྒྱས་པའི་གི་ཆོས་ནང་ལུ་སངས་རྒྱས་ཀྱིས་དེ་ལས་ལོ་ངོ་སྟོང་ཕྲག་གསུམ་གྱི་ཧེ་མ་ལས་གསུངས་གསུངསམ་ཡོདཔ་ལུ་བརྟེན་ཏེ་གིས་སྦེ་ཏེ་ནང་པའི་ཆོས་ལུ་གནམ་མེད་ས་མེད་ཡིད་ཆེས་དོ། ཏེ་ང་བཅས་ར་གི་འབྲུག་པའི་གི་ན་གཞོན་འདི་ཚུ་ཨ་ནི་ཚུ་ཧ་མ་གོ་མི་གནམ་མེད་ས་མེད་ཐོན་དོ། ད་དེ་ལས་ཏེ་ཨ་ཙི་འབདཝ་ཅིག་ད་ཕྱི་གླིང་པའི་ཁ་འདི་དང་ཕྱི་གླིང་པའི་གི་འགྲོ་སྟངས་འདི་གི་ཐོག་ལས་འབད་ཞིནམ་དེ་གི་ལྟག་ལས་ག་ཡང་མེདཔ་བཟུམ་འབད་ཞིན་ན་ཏེ་ད་ཕྱི་རྒྱལ་ཁབ་ཀྱི་མི་དང་ཕྱི་གླིང་པའི་ཁ་རྐྱབ་ཕྱི་གླིང་པའི་ཡི་གུའི་ཐོག་ལས་ལཱ་འབད་འབད་ནི་གནམ་མེད་ས་མེད་ལེགས་ཤོམ་མེན་མས། རྒྱལ་ཁབ་ཡར་རྒྱས་གོང་འཕེལ་གྱི་དོན་དག་ལུ། ནཱ་འབྲུག་པའི་གི་གདོང་ཁ་ལུ་དཔའ་ཡོད་སྦེ་ཏེ་དེ་ལས་ཏེ་ད་དེ་ལས་ཞལ་འཛོམས་ཅིག་རྐྱབ་ས་ལུ་ཕར་འབད་ས་ཅིག་རུང་ཕྱི་གླིང་པའི་ཁ་རྐྱབ། ད་དེ་ལས་མི་གསུམ་གཅིག་ཁར་སྡོད་རུང་གཅིག་ཕྱི་གླིང་པའི་ཁ་མ་ཤེས་གཉིས་ཕྱི་གླིང་པའི་ཁ་ཤེས་པ་ཅིན་ད་གཅིག་འདི་ཟུར་ཁར་བཞག་སྦེ་གཉིས་འདི་ཕྱི་གླིང་པའི་ཁ་རྐྱབ་ལོག་རྐྱབ་སྡོད་པ་ལུ་ནཱ་ད་ག་ནི་མེད། ད་ཨ་ནི་བཟུམ་འབད་མི་གནམ་མེད་ས་མེད་ཐོན་དོ། ཕྱི་གླིང་པའི་ཁ་འདི་མི་དགོ་པས་མེན། དགོ་པས། དགོཔ་ད་ལུ་འབྲེལ་བ་འཐབ་ནི་གི་དོན་དག་ལུ་རྐྱངམ་ཅིག་ཨིན། དོན་ངོ་མ་འདི་རང་གི་རྒྱལ་ཁབ་ཀྱི་ཆོས་འདི་ག་ཅི་ཨིན་ན་ཧ་གོ་དགོཔ་འདི་གནམ་མེད་ས་མེད་གལ་ཆེ། དེ་ལས་ང་བཅས་རྒྱལ་ཁབ་ཀྱི་ཆོས་འདི་གིས་དེ་ལས་ད་བོད་པའི་ཆོས་དང་འབྲུག་པའི་ཆོས་ཟེར་ལོགས་སུ་མེད། གཅིག་ཨིན་མས་གོ། ནང་པ་སངས་རྒྱས་པའི་ཆོས། ཨ་ནི་གི་འཛམ་གླིང་གི་རྒྱལ་ཁབ་ནང་ལས་ཕར་ལུ་ད་ག་དེམ་ཅིག་གི་སྐད་གྲགས་ཐོན་འགྱོ་དེ་ག། ག་དེམ་ཅིག་གི་ཆ་འཇོག་འགྱོ་དེ་ག། ག་དེམ་ཅིག་གི་ཕན་ཐོགས་འགྱོ་དེ་ག། ད་ཨ་ནི་ང་བཅས་ར་ཚུ་གིས་ཤེས་དགོ། དེ་སྦེ་ཤེས་དགོ་ཟེརཝ་ད་ད་རུང་ནཱ་ཨ་རི་འུ་རི་དང་ཡར་རྒྱུག་མར་རྒྱུག་ཆོས་པའི་གི་གཟུགས་བརྙན་འབད་དེ་ལས་ཏེ་རྔ་དང་རོལམོ་བརྡུང་ཨ་རི་འུ་རི་དང་ཕྱུག་ད་ཕར་བཤལ་ཚུར་བཤལ་རོགས་མགུ་སྐོར་ཏི་རུ་ལེན་ས་ཨ་ནི་བཟུམ་སྦེ་སྡོད་སྡོདཔ་འདི་ད་རུང་ཆོས་ངོ་མ་ཨིནམ་བཟུམ་སྦེ་འགྱོ་མི་བཏུབ། ད་ཆོས་ངོ་མ་འདི་དེ་ལས་ཨ་ནི་ང་བཅས་ར་ཆོས་ཀྱི་དོན་དག་འདི་ཚུ་ལེགས་ཤོམ་སྦེ་སེམས་ལུ་བཀལ་ཉམས་སུ་ལེན་རོགས་ལུ་བཤད་བྱིན་ག་ར་གིས་ཡིད་ཆེས་བསྐྱེད་ཞིན་ན་འབད་དགོཔ་འདི་གལ་ཆེ་བ་མ་གཏོགས་མི་གཅིག་གིས་གཅིག་བཅོམ་མི་གིས་ཆོསཔ་སྦེ་སྡོད་པ་ཅིན་ཏེ་གཉིས་ཆ་ལུ་ར་ཉེན་ཁ་ཡོད། ད་ཆོསཔ་ལུ་ཡང་ཆོསཔ་ཏེ་དེ་ལས་ང་བཅས་ར་སྲིད་བྱུས་དང་འབྲེལ་གྱི་ཆོསཔ་སྲིད་བྱུས་དང་མ་འབྲེལ་གྱི་ཆོསཔ་ཏེ་ལེ་ཤ་འོང་། ད་ཨ་ནི་ཚུ་ལེགས་ཤོམ་སྦེ་ཧ་གོ་དགོ། ད་ཨ་ནི་འབད་ནི་འདི་ག་ར་གིས་ནང་པ་སངས་རྒྱས་པའི་གི་ཆོས་འདི་ཉན་ཉན་ཡིད་ཆེས་བསྐྱེད་དགོ་སྨ་རེ། ད་ཨ་རི་འུ་རི་འདི་ནང་པ་སངས་རྒྱས་པའི་ཆོས་སྦེ་མནོ་བསམ་མ་བཏང་ཟེར་ཞུ་དོ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འགྲོ་ཀུན་དགེ་རྩ་ཇི་སྙེད་ཡོད་པ་དང་། བྱས་དང་བྱེད་འགྱུར་དེ་བཞིན་བྱེད་པ་དང་། བཟང་པོ་ཅི་མཆིས་དེ་ལས་བསགས། ཀུན་ནས་ཀུན་ཀྱང་བཟང་པོར་རེག་གྱུར་ཅིག། སེམས་ཅན་ནད་པ་ཇི་སྙེད་པ། མྱུར་དུ་ནད་ལས་ཐར་གྱུར་ཅིག། འགྲོ་བའི་ནད་ནི་མ་ལུས་པ། རྟག་ཏུ་འབྱུང་བ་མེད་པར་ཤོག། བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར་ཅིག། སྐྱེས་པ་ཉམས་པ་མེད་པར། གོང་ནས་གོང་དུ་འཕེལ་བར་ཤོག། ད་ནཱ་སེམས་ཅན་ནད་པ་ཇི་སྙེད་པ་ཟེར་སླབ་དགོ་མི་དོན་དག་འདི་ག་ར་གིས་མཁྱེན་པས་གཟིགས་ན་བཏུབ་ག། ང་བཅས་ར་གི་ཆོས་བཤད་འདི་གིས་ད་ཨ་ནི་ད་རེས་ནངས་པ་གི་འཛམ་གླིང་ཡོངས་ལུ་ཁྱབ་ཡོད་པའི་གི་ནད་འདི་མྱུར་བ་མྱུར་དུ་ཞི་ནི་གི་སྨོན་ལམ་དེ་ཨིན་ན། གོ་ན་ལས་ང་བཅས་རའི་འབྲུག་རྒྱལ་ཁབ་ནང་ལུ་དེ་ལས་ད་མྱུར་བ་མྱུར་དུ་ཞི་སྟེ་གི་སྦེ་ད་བདེ་ཞིང་གཙང་མ་སྦེ་སྡོད་ཚུགས་པའི་གི་སྨོན་ལམ་འདི་ག་དེ་དྲག་དྲག་བཏབ་གནང་དགོ།